ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་གླིང་གི་དཔོན་དཔའ་བོ་རྒྱ་ཚ་ཞལ་དཀར་འདི་གིས་ད་ཁ་ཙ་ཁོ་ར་ཕར་ལས་ཏེ་དམག་ཏེ་བསམ་བཙོག་ཏོག་ཏོ་སྦེ་རྒྱལ་ཁ་ཐོབ་སྟེ་གི་སྦེ་དེ་ལས་ཏེ་ཚུར་ལོག་བྱོནམ་ད་ལུ་དེ་གི་དཔའ་ཉམས་བཟུམ་ཅིག་དེ་ལས་བཟུམ་ཅིག་སྦེ་དེ་ལས་ཏེ་གླིང་གི་སྒར་ནང་ལྷོདཔ་ད་ལུ་ཏེ་ཁོ་རའི་གི་ཆིབས་ལས་ཏེ་མར་མ་བབས་པར་འབད་ཞིནམ་ཏེ་ཁོ་གིས་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་གླུ་ཆོས་ཀྱི་དགྲ་ལྷའི་ཁྲ་ཚང་ནས་ཟེར། དཔའ་སེང་དུང་སྒྲ་མཐུ་སྟོབས་ཅན་ཟེར། སྡང་དགྲ་ཡི་ཆབ་ལ་འབད་མི་ཡིན། དེ་རིང་བསད་བསད་སྙིང་ཁྲག་འདྲེན་ཟེར། ད་ཁོ་རའི་གི་དགྲ་ལྷ་ཨ་ནི་ལུ་དེ་ལས་ཏེ་སྡང་ཡི་གི་དགྲ་འདི་ཚུ་ཆམ་ལ་འབེབས་མི་གི་ངེ་གི་དཔུང་འཛིན་མི་གི་ཁྱོད་ཨིན་ཟེར་མས། ད་རིས་ཁྱོད་ལུ་ང་གིས་བསད་བསདཔ་གི་དམག་ནང་ལུ་མི་གི་བསད་བསདཔ་སྙིང་གི་དོན་ཧིང་དང་དོན་ཧིང་གི་ཁྲག་གིས་སྦེ་ཁྱོད་ལུ་མཆོད་པ་ཕུལ་ནི་ཨིན་ཟེར་ཨིན་མས་ལགས། དེ་བཟུམ་སྦེ་ཀླུ་ཆོས་ཀྱི་མེ་རི་གུར་ཁང་ནང་ལས་ཏེ་གཉན་སྟག་དམར་པོ་བཙན་གྱི་རྒྱལཔོ་བཙན་གྱི་གཉན་སྟག་དམར་པོ་ཟེར་ཡོད་དོ་མས། ཁྱོད་ལུ་དེ་ལས་ཏེ་ང་བཅས་གླིང་གི་དཔའ་བརྟུལ་འདི་ཚུ་གི་དབུ་འཕང་བསྟོད་མི་གི་དགྲ་ལྷ་ཨིན་ཟེར་ཁྱོད། དེ་འབད་ནི་འདི་གིས་ཁྱོད་ལུ་མཆོད་པ་འདི་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱི་སྲོག་དང་དོན་ཧིང་བླ་དང་ཚེ་འདི་ཚུ་ཁྱོད་ལུ་མཆོད་པ་ཕུལ་ནི་ཨིན་ཟེར་འབད་ཞིནམ་ས་འདི་ས་ངོ་མ་ཤེས་པ་ཅིན་ད་ཆུ་མར་བབས་གླིང་གི་རྨ་ཆུ་ཨ་ནི་གི་གཡས་ཀྱི་ཁ་ཐུག་ཨིན་ཟེར་སླབ་མས་ལགས། ད་གླིང་གི་དམག་སྒར་གྱི་ནང་ན་ཨིན་ཟེར་ཨིན་མས་ལགས། ཕོ་ང་འདྲ་ང་ངོ་མ་ཤེས་པ་ཅིན་ང་མ་ཁྲོས་པ་མགོ་མ་ཁྲོས་པ་ཅིན་རྒྱ་ཚ་ཞལ་ལུ་དཀར་པོ་ཨིན་ཟེར་ཨིན་མས་ལགས། ང་ཁྲོས་པ་ཅིན་ཁམས་གསུམ་གྱི་ཁྲག་འཐུང་མི་དང་ཤ་ཟ་མི་ཨིན་ཟེར་ཨིན་མས་ལགས། གནམ་དང་ས་གཉིས་ཀྱི་བར་ན་ལུ་ཕོ་གསོན་བསྲེག་ཅིག་འདི་མ་ཉན་པ་ཅིན་ངེ་གི་རྒྱ་ཚ་ངེ་གི་ལག་པ་གི་ཏེ་གྱི་ཅུང་འདི་མས་ལགས། ཨ་ནི་མ་བཏང་མ་ཤེས་བཏབ་ས་ཅིག་འདི་ལྷག་འགྱོ་ར་མེད་པར་གཤིན་རྗེ་ཆོས་ཀྱི་རྒྱལ་པོའི་གི་སྐུ་མདུན་ལུ་བཏང་མི་ཨིན་ཟེར་སླབ་དོ་བཟུམ་སྦེ་ཨིན་པས་ལགས། དེ་ར་མ་ཚད་ཏེ་མི་འདི་ཕར་བཞག་ཟེར་སླབ་མས་ལགས། དངོས་མེད་འཆི་བདག་གཤིན་རྗེ་ཁོ་ར་ཨིན་ཟེར་ཅི་རུང་ར་ཁོ་ར་ངོ་མ་སྦེ་ངེ་གི་གདོང་ཁར་ཐོན་འོང་པ་ཅིན་ངེ་གི་གྲི་ཡ་གྲི་དཀར་ཆེན་འདི་བཏབ་པ་ཅིན་ཁོ་ཡང་ངེ་གི་ཁ་ལས་ངེ་གི་གྱི་ཅུང་འདི་གི་ཁ་ལས་ཐར་འོང་ནི་གི་མནོ་བསམ་མེད་ཟེར་མས། འཆི་བདག་གཤིན་རྗེ་ཁོ་ར་དངོས་མེད་སྦེ་ཡར་སོང་མས། དངོས་སྦེ་ངེ་གི་གདོང་ཁར་འོང་པ་ཅིན་ཁོ་ལུ་འདྲོག་དགོཔ་མིན་འདུག་ཟེར་ངེ་གི་གྱི་ཅུང་འདི་གིས་ག་བཏབ་ས་ཨིན་ཟེར་མས། དེ་བཟུམ་སྦེ་ཧོར་གྱི་དམག་འབུམ་12་དེ་ང་གིས་སྡིག་པ་ལུ་མ་བལྟ་བར་སྦེ་མནོ་བསམ་བཏང་པ་ཅིན་ངེ་རྒྱ་ཚ་ང་གཅིག་གི་འོག་ལས་ར་དེ་ལས་ང་གིས་ཁོང་ལྟ་ས་བཀལ་ཚུགས་ནི་མས་ཟེར་ཨིན་མས་ལགས། ང་སྡིག་པ་བསགས་པའི་གི་གཞི་ཅིག་ར་ཨིན་པས་ཟེར་སླབ་མས་ལགས། དེ་འབད་ནི་འདི་གིས་ང་ནམ་ར་འགྱོ་རུང་ཧོར་གྱི་དམག་ནང་དམག་སྒར་ནང་འགྱོ་བའི་སྐབས་སུ་ལུ་གུར་དཀར་འདི་ར་ཟེར་མནོ་བསམ་བཏང་སྟེ་གི་སྦེ་འགྱོཝ་ཨིན་ཟེར་མས་ལགས། གུར་དཀར་འདི་ང་བསྒྲལ་ར་བསྒྲལ་ནི་ཨིན་ཟེར་ཁོ་ར་མནོ་བསམ་བཏང་འགྱོཝ་ཨིན་ཟེར་ཨིན་པས་ལགས། དེ་འབདཝ་ད་ལུ་ང་ནམ་ར་ཕར་འགྱོ་ཟེར་ཅི་རུང་ར་ཁོ་ག་ཏེ་ཡོད་ག་ར་གུ་ཏེ་ཡོད་ག་ར་ས་དང་སྤུ་ལས་ཧ་གོ་ར་མ་ཚུགས་ཟེར་ཨིན་མས། དེ་ཚེ་ཧེ་མ་གི་ལས་ཨིན་མས་ཟེར་མས། ཁོ་ངེའི་ལག་པར་ཤི་ནི་གི་དེམ་ཅིག་མིན་འདུག་ཨིན་མས་ཟེར་སླབ་མས་ལགས། ད་ཕར་བལྟ་ད་ཟེར་སླབ་མས། ཧོར་གྱི་དམག་སྒར་འདི་ཟེར་སླབ་མས། མི་ཕུད་རྡོག་གཅིག་ར་ལྷག་འགྱོ་མེད་པར་གསོན་པོ་སྦེ་མ་བཏང་མ་བཟོ་དགོ་རུང་ང་གིས་བཟོ་ཚུགས་ནི་མས་ཟེར་སླབ་མས་ལགས། ངེ་གི་ལག་པར་ཡོད་མི་གི་ང་དང་ང་རའི་གི་གྱི་ཅུང་གཉིས་ཀྱི་རང་དབང་ནང་འདུག་ཟེར་མས། ཧོར་གྱི་དམག་སྒར་ཕུད་རྡོག་གཅིག་ར་ལྷག་འགྱོ་མེད་པར་གཏོར་དགོ་རུང་གཏོར་ཚུགས་པས་ཟེར་སླབ་མས་ལགས། དེ་འབདཝ་ད་ལུ་ཕུང་རྒན་ཕུང་འདྲེ་གུར་དཀར་རྒྱལཔོ་འདི་ང་རྒྱ་ཚ་གི་ལག་པར་མ་ཚུད་པ་ཅིན་ཏེ་དོན་དག་ག་ནི་མེད་པའི་གི་མི་ལེ་ཤ་བསད་དེ་གི་སྦེ་དེ་ལས་ཏེ་སྡིག་པ་བསགས་པའི་གི་གཞི་ཅིག་ར་ཨིན་མས་ཟེར་མནོ་སྟེ་དེ་ས་སུ་ཅིག་སྦེ་བཞག་ད་ཡི། གུར་དཀར་འདི་རྩ་དང་སྤུ་ལས་ར་འཚོལ་མ་ཐོབ་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ཟེར་སླབ་མས། གླིང་གི་སྡེ་ཚན་འདི་ཚུ་དཔའ་བརྟུལ་30་གིས་གཙོས་པའི་ག་ར་ཏེ་ནཱ་ལུ་ཉན་ད་ཟེར་སླབ་མས། ཨ་ནི་སྦེ་བརྟག་ཞིབ་དཔྱད་བལྟཝ་ད་ལུ་དེ་སྦེ་འདུག་ཟེར་མས། གཏམ་དང་ལོ་རྒྱུས་འདི་ཚུ་དེ་སྦེ་འདུག་ཟེར་མས། ཁོ་ཧོར་གྱི་གུར་དཀར་རྒྱལཔོ་འདི་མིག་གིས་མ་མཐོང་ཐག་རིང་ས་ལས་ལོ་རྒྱུས་འདི་རྒྱང་གྲགས་སྦེ་གོཝ་ད་ལུ་གནམ་མེད་ས་མེད་ཁོ་འཇིགས་སྐྲག་སྦེ་གནམ་མེད་ས་མེད་སྤྲུལ་ནུས་པ་ཏེ་སྤྲུལ་པ་འདི་ཚུ་ཡོདཔ་སྦེ་ཏེ་ཧ་གོ་ཡི་ཟེར། ལོ་རྒྱུས་ཨ་ནི་སྦེ་གོ་ཡི་ཟེར། ནཱ་ཏེ་ར་སྦོ་ལོགས་ཁར་ལྷོདཔ་ད་ལུ་ཨམ་བཟུམ་ཅིག་ར་མས་ཟེར་མས། དོན་ཧིང་ག་ནི་མེད་པར་ཨམ་ཚང་ནང་འཛུལ་ཏེ་འཛུལ་ཡིབ་སྡོད་མི་ཅིག་ཨིན་པས་ཟེར་ཨིན་མས་ལགས། ག་ཏེ་ཨ་ནི་གདོང་བཟང་འོང་མི་ཧུམ་མ་ཕོ་སྤོ་གི་དཔའ་རྟགས་སྟོན་ནི་མེད་པར་ཨ་ནི་སྦེ་ཨམ་བཟུམ་སྦེ་དོང་ནང་འཛུལ་ར་ཡིབ་སྡོད་མི་ཅིག། བཟུམ་སྦེ་ཧོར་གྱི་ཤན་པ་རྩལ་ཆེན་སྤུན་ལྔ་ཟེར། དེ་མིག་གིས་མ་མཐོངམ་ད་ལུ་གཏམ་ཐག་རིང་ལས་རྒྱང་གྲགས་སྦེ་གོ་ཡི་ཟེར་སླབ་མས། གནམ་མེད་ས་མེད་རྩལ་ཨིན་ལོ་ཟེར། སྟོབས་ཨིན་ལོ་ནུས་པ་ཨིན་ལོ་ཟེར། ནཱ་ཐེ་རེ་སྦོ་ལོགས་ཁར་ལྷོདཔ་ད་མི་ཕུད་རྡོག་ཅིག་ར་ཚུར་གདོང་བཟང་འོང་མིན་འདུག་ཟེར་ཨིན་པས་ལགས། ག་ར་བྱ་གི་དོན་ཧིང་དང་བྱི་ཅུང་གི་དོན་ཧིང་འབག་སྡོད་མི་ཙང་ཙང་ཨིན་པས་ཟེར་ཨིན་པས་ལགས། ཕོ་རྒོད་པོ་རང་རང་སོ་སོ་ཐོད་ཐུག་ཟེར་གདོང་ཐུག་རྐྱབ། ཏེ་ཨ་ནི་སྦེ་འོང་མི་འདི་ཅིག་མིན་འདུག་ཟེར་སླབ་མས་ལགས། དེ་བཟུམ་སྦེ་ཧོར་གྱི་དམག་12000་དེ་ཐག་རིང་ལས་གོཝ་ད་ལུ་ཨ་ནི་སྦེ་ཡོད་ལོ་སྨ་རེ་ཟེར། སྙིང་སྟོབས་ཡོད་ལོ་ཟེར། དཔའ་རྩལ་ཡོད་ལོ་ཟེར། དམག་ལུ་ཨ་ནི་སྦེ་མཁས་དྲགས་ཨིན་ཟེར་གོ་ཨིན་པས་ཟེར་མས། ནཱ་ཐེ་རེ་ནཱ་སྦོ་ལོགས་ཁར་ལྷོདཔ་ད་ར་དང་ལུག་བཟུམ་ཅིག་ར་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཕོ་རྒས་འདི་ཚུ་དམག་ནང་ལུ་ཐབས་ར་མེད་པར་ཁྲལ་གྱིས་ཕོག་སྟེ་ཁལ་གྱིས་ཕོག་སྟེ་ཕོག་འོངམ་བཟུམ་ཅིག་ར་ཨིན་པས་ཟེར་ཨིན་པས་ལགས། ཕར་ལྷོད་ད་ཡང་སྒང་ལས་ལ་ལུ་ཅིག་མི་སྦེ་མེན་པར་ང་བཅས་ར་བཟུམ་ཅིག་འབད་བ་ཅིན་སེམས་ཅན་དུད་འགྲོ་གླ་བ་ཟེར་ཡོདཔ་སྨོ། ཨ་ནི་གླཝ་འདི་ཚུ་ག་ལུ་གོ་ཁྲབ་གྱོན་བཞག་བཟུམ་ཅིག་ར་མས་ཟེར་མས། ལ་ལུ་ཅིག་ཨམ་བཟུམ་སྦེ་ཨམ་གི་ལག་པར་གྱི་ཅུང་སྤྲོད་བཞག་དོ་བཟུམ་ཅིག་ར་ཨིན་པས་ཟེར་མས། ལ་ལུ་ཅིག་རྡོ་གུ་ལུ་དེ་ལས་ཏེ་ཞྭམོ་བཙུགས་སྦེ་རྨོག་ཞྭ་འདི་ཚུ་བཙུགས་སྦེ་བཞག་དོ་བཟུམ་ཅིག་ར་ཨིན་པས་ཟེར་མས། ལ་ལུ་བུམོ་བཟུམ་ཅིག་ར་ཨིན་པས་ཟེར་མས། བུམོ་བཟུམ་བུམོ་རྟ་ཁར་ཞོན་སྦེ་དམག་གི་གྲངས་སུ་བཙུགས་བཞག་དོ་བཟུམ་ཅིག་ར་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཕྱེད་ཀ་རྩ་མེད་ཤི་མེད་སྦེ་ཨིན་མས་ཟེར་མས། དམག་ཚ་ཁ་ག་ནི་མ་ཚུད་པར་སྦེ་དོན་ཧིང་མེད་པ་ལུ་དམག་ཚ་ཁ་མ་ཚུད་པར་སྦེ་ཨ་ནི་ཙང་ཙང་ཨིན་མས་ཟེར་མས། དེ་འབད་ནི་འདི་གིས་ཧོར་གྱི་དམག་དང་ཧོར་གྱི་བ་དུར་དང་ཤན་པ་འདི་ཚུ་ལུ་འདྲོག་དགོཔ་ག་ནི་མིན་འདུག་སྨ་རེ་ཟེར་སླབ་མས། ཁྱེད་ར་གླིང་གི་དཔའ་བརྟུལ་30་གིས་གཙོས་པའི་གི་གླིང་གི་དམག་འདི་ཚུ་ཟེར་སླབ་མས་ལགས། ད་དཔེ་ཅིག་བཞག་གེ་ཟེར་སླབ་མས་ལགས། གནམ་དགུང་སྟོང་པའི་གི་སྦུག་ལུ་འཁྲིགས་པའི་གི་སྤྲིན་སྟུག་པ་པ་འདི་ཟེར་སླབ་མས་ལགས། ཏེ་ཁོ་སྤྲིན་འདི་འཁྲིགས་འོངམ་ད་ལུ་སྤྲིན་ནམ་མཁའ་གནམ་གྱི་སྟོང་པའི་གི་སྦུག་ལུ་སངས་པོ་དང་སྤྲིན་འདི་སྤུངས་འོང་མི་ག་ལས་ཐོ་ནམ་མཁའི་སྦུག་ལུ་ཡོད་པའི་གི་ཉི་མའི་གི་འོད་དེ་སྒྲིབ་བཏང་མི་མས་ཟེར་སླབ་མས་ལགས། ཐེངས་མ་ཅིག། དེ་འབདཝ་ད་ལུ་སྐྱུག་སི་རླུང་འདི་རླུང་སྐྱུག་སི་རླུང་འདི་དེ་ལས་ཏེ་འཕུ་འོང་མི་ག་ལས་སྤྲིན་དང་སངས་པོ་འདི་ཚུ་རང་དབང་མེད་པར་གཏོར་བཏང་མི་ཨིན་པས་ཟེར་ཨིན་པས་ལགས། ད་དེ་བཟུམ་སྦེ་ནགས་ཚལ་གྱི་ནང་གི་ཤིང་འདི་ཚུ་གིས་གནམ་མེད་ས་མེད་ལྕུག་གུ་རྒྱག་སྟེ་གི་སྦེ་དེ་ལས་ཏེ་ཤིང་གི་ལོ་འདབ་ཀྱི་རི་དང་ལུང་གཤོང་ཟེར་མེད་པར་ག་ར་བཀབ་བཞག་མས་ཟེར་མས། དེ་འབདཝ་ད་ལུ་དེ་གི་སྦུག་ལས་མེ་ལྕེ་དམར་པོའི་གི་མེ་འདི་ཏེ་འབར་འོང་པ་ཅིན་ཤིང་ལོ་འདབ་རྒྱག་རུང་ཐལཝ་སྦེ་ར་བཟོ་བཏངམ་ཨིན་པས་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ཡུལ་དང་ལུངམ་གི་ས་གཞི་འདི་ཚུ་ཡོད་མི་འདི་ཚུ་དེ་ལས་ཏེ་ར་རོ་གིས་གང་ད་ཨ་ནི་སྦེ་སྡོདཔ་ཨིན་པས་ཟེར་མས། ནམ་ཅིག་གི་ཚེ་ང་བཅས་བཟུམ་ཅིག་འབད་བ་ཅིན་ཆུ་རུད་དང་འདི་ཚུ་ཐོན་བཟུམ་ཅིག་འབད་བ་ཅིན་ཏེ་ལྷག་འཕྲོ་ར་མེད་པར་སྦེ་ཐལཝ་སྦེ་ཏེ་བཟོ་བཏངམ་ཨིན་པས་ཟེར། དེ་བཟུམ་སྦེ་ཧོར་གྱི་དམག་12000་འདི་ཨ་ནི་སྦེ་གླིང་ལུ་འོང་སྟེ་གི་སྦེ་དཔུང་དམག་གིས་སྦེ་གླིང་གི་ས་ཆ་འདི་ཚུ་ག་ར་དམག་སྒར་གྱིས་བཀང་སྟེ་གི་སྦེ་ཟེར་ཅི་རུང་ར་འདྲོག་དགོཔ་ཅིག་མིན་འདུག། འཚེར་དགོཔ་ཅིག་མིན་འདུག་ཟེར་མས། ཕོ་དཔའ་བོ་རེ་རེ་ཡོད་པ་ཅིན་དེ་གིས་ར་བཏུབ་པས་ཟེར་མས། ཕོ་དཔའ་བོ་རེ་རེ་གིས་ཧོར་གྱི་དམག་དེ་ཨ་ནི་རེ་དཀྲུགས་ཏེ་གི་སྦེ་ཨ་ནི་རེ་ཐལ་བར་བརླག་སོང་པ་ཅིན་དེ་ལས་ཏེ་འཚེར་དགོཔ་མིན་འདུག་ཟེར་སླབ་མས་ལགས། དེ་ག་དེ་སྦེ་ཨིན་མས་ག་ཁྱོད་ར་བལྟ་ད་ཟེར་སླབ་ཨིན་པས་ལགས། ད་ཉིནམ་ད་རིས་ནངས་པ་ཚུན་ཚོད་ནང་འཁོད་ལུ་གླིང་གི་མི་འདི་ཚུ་དྲོ་པ་ནངས་པ་ཉིམ་མ་ཤར་ཚུན་ཚོད་ནང་འཁོད་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་ནང་གི་མི་ཕར་འགྱོ་ནི་མེད། ཕྱི་གི་མི་ཕུད་རྡོག་ཅིག་ར་ཚུར་མ་བཙུགས་པར་ཏེ་ཁུ་སིམ་སིམ་སྦེ་སྡོད་དགོ་སྨ་རེ་ཟེར་ད་ཨ་ནི་སྦེ་སླབ་ཨིན་པས་ལགས། དཔེ་སླབ་མས། ནང་གི་ར་ཕྱི་མ་བཏོན། ཕྱི་གི་ལུག་ནང་ན་མ་ཚུད་ཟེར། ཨ་ནི་བཟུམ་སྦེ་ཏེ་ནངས་པ་དྲོ་པ་ཚུན་ཚོད་ད་ནངས་པ་ཉིནམ་ནངས་པ་ལུ་ལྷོད་པའི་སྒང་ལས་འབདན་ཏེ་ད་ག་དེ་སྦེ་འབད་ནི་ཨིན་ན་ཟེར། དགྲ་ཡི་གི་ཐོག་ལས་མར་ག་དེ་སྦེ་གནོན་ནི་ཨིན་ན་ཟེར། དམག་ག་དེ་སྦེ་འགྱོ་ནི་ཨིན་ན། ཨ་ནི་གི་ལོ་རྒྱུས་དང་གྲོས་བསྡུར་འདི་ཉིནམ་ནངས་པ་ཉིམ་ཤརཝ་ད་ལུ་དེ་ལས་བསྟུན་གྲོས་རྐྱབ་ནི་ཨིན་ཟེར། དེ་འབད་ནི་འདི་གིས་གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་ཆ་ཁྱབ་བློ་ལྷོད་ཏོག་ཏོ་སྦེ་ད་ཨ་ནི་སྦེ་སྡོད་ཟེར། ཏེ་ག་ནི་འབད་མི་དགོ་ཟེར། ཏེ་ཨ་ནི་སྦེ་རྒྱ་ཚ་གིས་ཏེ་ཨ་ནི་སྦེ་སླབ་མས་ལགས། གོ་ན་རྣ་ཡི་བདུད་རྩི་མ་གོ་གླུ་ལ་འགྲེལ་བ་མེད་ཟེར། གླིང་དཀར་པོའི་ཐུགས་ལ་དེ་ལྟར་ཞོག་ཟེར། ཨ་ནི་སྦེ་གསུངམ་ད་ལུ་དེ་ལས་དེ་ཚེ་ཨ་ནི་སྦེ་ཕར་ཡང་མེད་ཚུར་ཡང་མེད་པར་ད་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། ད་ཨ་ནི་གི་ནངས་པ་ཉིམ་ཤརཝ་ད་དུས་མཉམ་སྦེ་ཏེ་གླིང་གི་དཔའ་བརྟུལ་དང་དེ་ལས་ཏེ་བློན་པོ་བློན་ཆེན་དཔོན་ག་ར་ད་ཨ་ནི་གི་དམག་སྒར་གྱི་ཏེ་འདུ་ར་ཟེར་ང་བཅས་འབད་བ་ཅིན་ཏེ་ཚོགས་སའི་གི་ས་གོ་འདི་ནང་ལུ་འཛོམས་སྦེ་ད་ཨ་ནི་སྦེ་ཡོད་པའི་གི་གྲལ་ཁ་ལས་དང་པ་ར་སྟག་རོང་གི་དཔོན་དེ་ལས་ཏེ་གཟིག་འཕེན་ཟེར་གླིང་གི་དཔའ་བརྟུལ་ཨིན་པས། གླིང་གི་དཔའ་བརྟུལ་རྒས་ཤོས་ཅིག་ཨིན་ཟེར་མས་ཁོ། དཔའ་བརྟུལ་ཚུ་གི་གྲལ་ཁ་ལས། ཁོ་གི་དཔའ་སྤྲུལ་ལུས་ལ་ཚང་འབད་ཞིནམ་ཏེ་ཁོ་རའི་གི་ད་ཏེ་རྒྱན་ཆ་བཏགས་དགོཔ་འདི་ཚུ་ག་ར་ཏེ་གོ་ཁྲབ་གོ་ཕྲེང་ཚུ་ཆ་ཚང་སྦེ་བཏགས་སྦེ་འབད་ཞིནམ་ཁོ་རའི་གི་རྟ་ད་འཇོག་པ་ཕོ་རོག་སྟོང་འཆམ་ཟེར་མི་འདི་ཁར་ཞོན་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་དམག་ནང་གི་དམག་ཆས་འདི་ཚུ་ཆ་ཚང་ཅིག་འབད་ཚར་ཞིནམ་ལས་ཏེ་གླིང་གི་དཔའ་བརྟུལ་གྱི་སྒར་གྱི་སྦུག་ལུ་ཏེ་རྟ་ཁ་ལས་ར་མར་མ་སྤོ་བར་འབད་ཞིནམ་རྟ་ཁ་ལས་མར་ར་དེ་ལས་ཏེ་ཁོ་གིས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་མས་ལགས། ཡ་ཟེར་ཚོ་ཆེན་གླིང་གི་ལྷ་སྡེ་དཀར་པོ་ཆ་ཁྱབ་ང་ལུ་ཉན་ད་ཟེར། དེ་གི་ནང་དོན་ཉིད་ལས་དེ་ལས་ཏེ་ཁྲི་དཔོན་རྒྱ་ཚ་ཞལ་དཀར་ཁྱོད་ང་ལུ་གསན་ད་ཟེར། ད་ད་རིས་ཉིནམ་ད་རིས་ལུ་གཏའ་མ་ལེན་པར་འགྱོ་ནི་འདི་བཀོད་ཁྱབ་ང་ལུ་བབས་ཡི་ཟེར། ང་འགྱོ་ནི་ཨིན་ཟེར། ང་ཧོར་གྱི་དམག་གི་ཁ་ལུ་འགྱོ་བར་འགྱོ་ནི་ཨིན་ཟེར། ང་མནོ་བསམ་བཏང་དོ་ཟེར་ཞིནམ་ད་དེ་གི་ལོ་རྒྱུས་ཀྱི་དོན་དག་ལུ་ཏེ་ཁོ་གིས་གླུ་ཅིག་དེ་ལས་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཁོ་གིས་གླུ་འདི་ད་ག་དེ་སྦེ་བཏངམ་སྨོ་ཟེར་བ་ཅིན། བླ་མ་ཡི་དམ་དཀོན་མཆོག་གསུམ་ཟེར། གནས་མི་འབྲལ་སྤྱི་བོའི་རྒྱན་དུ་བཞུགས་ཟེར། འབྲེལ་ཚད་དོན་དང་ལྡན་པར་ཤོག་ཟེར། མཐོང་ཡོད་མེད་ཁ་ལོ་ཆོས་ལ་བསྒྱུར་ཟེར། སེམས་ཅན་ཐམས་ཅད་ཀྱི་བློ་སེམས་ཆོས་ལ་བསྒྱུར་བར་ཤོག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་མས་ལགས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་དམག་འདི་ཡང་ལྷ་ཐང་དཀར་པོ་ཟེར་མི་འདི་ནང་ཨིན་ཟེར། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་པ་མཐོང་བ་ཀུན་སྨོན་ཟེར་མི་འདི་ལས་ཤར་རིན་པོ་ཆེའི་ས་གཞི་ནས་ཁ་མི་འགྱུར་བེའུ་སྟག་རྫོང་ཟེར་མི་འདི་ནང་ལས་དུང་སྟག་རོང་དཔོན་པོ་གཟིག་འཕེན་ཨིན་ཟེར། དེ་ནང་གི་དཔོན་ཨ་ནི་སྟག་རོང་གི་དཔོན་གཟིག་འཕེན་ཟེར་མི་འདི་ང་ཨིན་ཟེར་སླབ་མས་ལགས། སྨུག་པོ་གདོང་གི་རྒྱལ་རྒྱུད་ཨིན་ཟེར་མི་རྒྱུད་པ་གླིང་དཔའ་བརྟུལ་30གི་གྲངས་སུ་ལས་རྒས་ཤོས་ཀྱི་གྲངས་སུ་ཨིན་ཟེར་སླབ་མས་ལགས། དགྲ་མ་ཐུབ་མི་ཆ་ཁྱབ་གཏན་ལ་ཕབ་མི་གི་མི་ཅིག་ང་ཨིན་ཟེར་ཨིན་མས་ལགས། རྟ་མོ་གྲུ་གསུམ་ཅོག་གི་གཟུགས་ལུ་ཚང་མི་གི་མི་ཅིག་ཨིན་ཟེར་ཨིན་མས་ལགས། ཧེ་མ་ཡང་སྐྱེས་པ་ཕོ་ཡི་གི་རྟགས་མ་མིང་གཏམ་འདི་ཚུ་བཞག་ཅི་ཟེར་ཨིན་པས། དེ་ང་ཁ་ཤས་རྐྱངམ་ཅིག་སྦེ་མེན་ཟེར་སླབ་མས་ལགས། ལཱ་ག་ནི་འབད་ནི་མེད་པའི་གི་གཏམ་ཁ་ཤས་ཙོགས་ཅིག་ཧེ་མ་བཏང་མི་གི་མི་མེན་ཟེར་སླབ་མས། ཏེ་ལོ་རྒྱུས་སླབ་དགོ་པས་ཟེར་སླབ་པ་ཅིན་ལོ་རྒྱུས་སླབ་དགོཔ་བཟུམ་ཅིག་འབད་བ་ཅིན་ཟེར་མས། སྔོན་ཧེ་མ་གླིང་ལུ་གེ་སར་རྒྱལཔོ་སྐུ་མ་འཁྲུངས་མི་གི་ཧེ་མ་དེ་ལས་དཔའ་བོ་རྒྱ་ཚ་ཞལ་དཀར་ཡང་མ་འཁྲུངས་མི་གི་ཧེ་མ་ལུ་ད་ཨ་ནི་གི་སྐབས་ལུ་གླིང་ལུ་ཏེ་རོང་གླིང་ཟེར་མི་གི་ཏེ་རོང་ཟེར་མི་འདི་དང་གླིང་ཟེར་མི་གི་བར་ན་ཁོ་ལུ་སྟབས་མ་བདེཝ་བྱུང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་གླིང་སྤྱི་དཔོན་གླིང་གི་ལུ་དོ་རུང་ཏེ་ཡོད་དོ་མས། སྤྱི་དཔོན་གཡུ་དཔོན་ཨ་ནི་གི་རྟ་བརྒྱ་གིས་གཙོས་པའི་གི་རོགས་ཁོང་གི་ཆ་ཁྱབ་ཀྱིས་རོང་གི་དེ་ལས་ཏེ་གི་སྤང་དང་དེ་ཚུ་ལུ་དེ་ལས་ཏེ་མེ་ཤོར་ཏེ་གི་སྦེ་ཨ་ནི་བཟུམ་ཅིག་གི་སྟབས་མ་བདེཝ་ཅིག་ཐོན་དོ་མས། ད་ཨ་ནི་གི་སྐབས་ལུ་དེ་ལས་ཏེ་འགོག་གླིང་ཟེར་མི་འདི་ཚུ་གིས་ཚུར་ལུ་རྩོད་པ་འཐམ་ཚུལ་ཏེ་འོང་ཡི་ཟེར་ཨིན་པས་ལགས། ད་ཨ་ནི་ཁོང་ཆ་ཁྱབ་ཀྱིས་དང་པ་ར་ཚུར་དེ་ལས་ཏེ་སླབ་ལོང་ཤོད་ལོང་མེད་པར་གླིང་གི་སྤྱི་དཔོན་གླེན་པ་ཆོས་རྒྱལ་ཟེར་མི་འདི་གིས་གཙོས་པའི་གི་དེ་ལས་ཏེ་གླིང་གི་དམག་མི་དང་གླིང་གི་དཔའ་བརྟུལ་མང་ཤོས་ཅིག་ཁོང་གིས་དང་པ་ར་ཨ་ནི་སྦེ་དེ་ལས་ཏེ་ཚུར་བདའ་སྟེ་གི་སྦེ་དེ་ལས་ཏེ་བསད་དེ་གི་སྦེ་དེ་ལས་ཏེ་བསྒྲལ་བཏང་ད་ཡི་ཟེར་མི་གླིང་གི་ཁ་ཐུག་ལུ། ད་ཨ་ནི་གི་སྐབས་ལུ་དེ་ལས་ཨ་ཁུ་སྤྱི་དཔོན་གྱིས་སྤྱི་དཔོན་རོང་ཚ་ཁྲ་རྒན་འདི་གིས་ཡ་ད་འབདན་རོགས་ཀྱིས་ང་བཅས་ལུ་ཨ་ནི་ཚུན་ཚོད་འབད་ད་ཡི་ཟེར། ད་དེ་གི་ཤ་ཤོར་ཡི་གི་ཤ་ལན་ཨ་ནི་འདི་ལེན་ནི་འདི་ཁྱོད་ར་ལུ་ཕོགཔ་ཨིན་ཟེར། རྒྱུ་ནོར་ལོངས་སྤྱོད་ཤོར་ཡི་གི་ད་དེ་གི་དེམ་འདི་ཁྱོད་ར་ལུ་ཕོགཔ་ཨིན་ཟེར་ལོ། གཏམ་ཤ་ལུ་ཤ་ལན་ཁྲག་ལུ་ཁྲག་ལན་དགྲ་ལུ་དགྲ་ལན་སྤྲོད་ནི་འདི་ཁྱོད་ལུ་ཕོགཔ་ཨིན་ཟེར་ང་ལུ་བཀའ་གནང་ཡི་ཟེར་མས། ཨ་ཁུ་སྤྱི་དཔོན་འདི་གིས། དེ་གི་སྐབས་ལུ་གེ་སར་ཡང་མེད་ཟེར་མས། འཁྲུངས་ར་མ་འཁྲུངས་ཟེར་མས། རྒྱ་ཚ་ཡང་སྐུ་ར་མ་འཁྲུངས་ཟེར་མས། ཨ་ནི་གི་སྐབས་ལུ་ང་སྟག་རོང་གི་དཔོན་གཟིག་འཕེན་འདི་ང་ཕོ་ལོ་19ཨིན་ཟེར་མས། ཨ་ནི་གི་སྐབས་ལུ་ཕོ་ལོ་19ཨིན་ཟེར། ད་དེ་གི་སྐབས་ལུ་གླིང་གི་སྤྱི་དཔོན་ཏེ་ཨ་ཁུ་སྤྱི་དཔོན་རོང་ཚ་ཁྲ་རྒན་འདི་གིས་ང་ལུ་བཀའ་གནང་དོ་བཟུམ་སྦེ་ང་ཡང་མ་སྡོད་པར་དེ་ལས་ཏེ་ཕོ་ངར་རྐྱངམ་ཅིག་སྦེ་ཏེ་དང་པ་རོང་ཡུལ་ལུ་དེ་ལུ་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་ལན་རྐྱབ་པར་ཕོ་རང་རྐྱང་སྦེ་ད་ཨ་ནི་སོངམ་ད་ལུ་ཏེ་རོང་ལུ་དམག་རྐྱབ་ཅི་ཟེར་མས་ལགས། ད་ཨ་ནི་སྦེ་འགྱོཝ་ད་ལུ་ཕོ་ཡོད་ཚད་ཅིག་གིས་དེ་ལས་ཏེ་མགོ་དང་ཨོལ་ལྐོག་གི་ཕྱེ་བཏང་ཡི་ཟེར་སླབ་མས་ལགས། ད་ཨ་ནི་གི་སྐབས་སུ་ལུ་ཕོ་ལེ་ཤ་བསད་ད་ནི་འདི་གིས་ཨམ་སྲུ་ལེ་ཤ་ཅིག་ར་ང་བཅས་འབད་བ་ཅིན་ཡུགས་ས་སྦེ་བཟོ་བཏང་ཡི་ཟེར་མས། ཡུགས་ས་སྦེ་ཨམ་སྲུ་རྨགཔ་མེདཔ་སྦེ་ལུམ་གང་སྦེ་བཟོ་བཏང་ཡི་ཟེར་ཨིན་པས་ལགས། དེ་ལས་བརྟེན་ཏེ་སྦེ་གི་རྟ་མང་ཤོས་ཅིག་རྟ་མ་སྦེ་ལེན་ཏེ་གི་སྦེ་གླིང་ལུ་འབག་འོང་ཡི་ཟེར། དེ་ལས་ཏེ་ཕར་གྱི་རོང་ལུ་ཡོད་མི་གི་ཕ་ཆེན་ལྷ་བུ་སྤུན་གསུམ་ཟེར་ཡོད་དོ་མས། ཨ་ནི་འདི་ཚུ་བཟུང་སྟེ་གི་སྦེ་དེ་ལས་འཁྱིད་འོང་ཡི་ཟེར་ཨིན་པས་ལགས། དེ་ལས་དེ་གི་ཤུལ་བདའ་སྟེ་གི་སྦེ་དོ་རུང་མ་སྡོད་པར་འགོག་ཟེར་མི་འདི་གི་ས་གོ་ནང་ལུ་སོང་ཡི་ཟེར་མས་ལགས། དེ་གི་ལན་རྐྱབ་པར་སྐྱེས་པ་ཕོ་ཡི་ལུས་ཐོབ་ཚད་ཆམ་ལ་ཕབ་སྟེ་གི་སྦེ་གཏན་ལ་ཕབ་སྟེ་གི་སྦེ་བསྒྲལ་བཏང་ཡི་ཟེར་ཨིན་པས་ལགས། ཨམ་སྲུ་མོ་རེངམ་ཙང་ཙ་སྦེ་རྨགཔ་མེད་པར་སྦེ་ཨ་ནི་སྦེ་བཟོ་བཞག་ཅི་ཟེར་ཨིན་པས་ལགས། རྟ་དང་རྒྱུ་ནོར་ལོངས་སྤྱོད་མང་ཤོས་ཅིག་ད་ཨ་ནི་སྦེ་དེ་ལས་ཏེ་གླིང་ལུ་འབག་འོང་ཡི་ཟེར་མས། དེ་ལས་ཏེ་ཕི་ན་ཡོད་མི་གི་ཡོད་ན་མེད་ན་ཕ་ཤིང་བུ་གསུམ་ཟེར་ཡོད་དོ་མས། ཨ་ནི་འདི་ཚུ་བཟུང་སྟེ་གི་སྦེ་བཙོན་པ་སྦེ་གླིང་དུ་འཁྱིད་འོང་ཡི་ཟེར། ཨ་ནི་འདི་ཚུ་གི་ཕོ་ཉ་གི་གཏའ་མ་ལེན་མི་གི་ལོ་རྒྱུས་སླབ་དགོ་པ་ཅིན་ད་ཨ་ནི་སྦེ་ང་གིས་གཏམ་སྙན་གྲགས་ཟེར་སླབ་རུང་བཏུབ་པས། དེ་ལས་བྱ་བཞག་ཟེར་སླབ་རུང་བཏུབ་པས། ཤུལ་ཨ་ནི་སྦེ་གླིང་ལུ་བཏོན་ཡི་ཟེར། ཨ་ནི་འབད་ནི་འདི་གིས་ང་གླིང་གི་དཔའ་བརྟུལ་གྱི་མིང་འདི་དུས་ཨ་ནི་ལས་འགོ་བཙུགས་ཏེ་གི་ཐོབ་ཐོབཔ་ཨིན་སྨ་རེ་ཟེར་སླབ་མས་ལགས། ཕོ་རྒོད་པའི་གི་རང་བྱུང་གི་གཏའ་མ་ཡང་ཨ་ནི་སྦེ་ལེན་ཏེ་ཨ་ནི་ལས་འགོ་བཙུགས་ཏེ་གི་སྦེ་ད་ལྟོ་ཨིན་ཟེར། ད་དེ་ར་ལོ་རྒྱུས་སླབ་མི་དགོ་པས་ཟེར་མས། ཉིམ་ཁ་ཉིམ་བལྟ་ད་ཟེར་སླབ་མས། ཕོ་ང་དགོད་ག་མི་དགོད། ཕོ་ང་ཚ་ག་ཚུད་པ་མི་ཚུད། ཁ་ཉིམ་ང་གིས་འབད་མི་ལཱ་ལུ་བལྟ་ད་ཟེར་སླབ་མས། ཧོར་གྱི་མི་ང་བཅས་བཟུམ་ཅིག་འབད་བ་ཅིན་མི་བརྒྱ་བརྒྱ་སྦེ་སྟོང་ཕྲག་སྟོང་ཕྲག་སྦེ་ས་ཁར་བརྡབ་བཏང་ས་མཐོང་ཅི་ག་ཟེར། ཨ་ནི་སྦེ་འབད་བ་ཅིན་ཨིན་པ་ཅིན་ང་སྟག་རོང་གི་དཔོན་གཟི་འཕེན་ཟེར་མི་འདི་ཨ་ནི་སྦེ་ཨིན་སྨ་རེ་ཟེར་སླབ་མས་ལགས། ཁོ་རའི་གི་རོགས་སྐྱེས་པ་ཕོ་ཡི་གི་དཔའ་གཏམ་བཤདཔ་ཨིན་པས། ད་ཁྲི་དཔོན་ཞལ་ལུ་གིས་གཙོས་པའི་གི་ད་གླིང་གི་ལྷ་སྡེ་དཀར་པོ་འདི་ཚུ་དོ་རུང་ནཱ་ཚར་ཅིག་གསན་ད་ཟེར་སླབ་མས། ད་ལྟོ་ཚུན་ཚོད་ནང་འཁོད་ལུ་ང་རའི་གི་གནས་ཚུལ་ཨིན་ཟེར་མས། ད་ནཱ་ལས་ཕར་གྱི་ལོ་རྒྱུས་ཅིག་སླབ་གེ་ཟེར་མས། ད་ཉིནམ་ད་རིས་ཇག་ལུ་འགྱོ་ནི་འདི་གཏའ་མ་ལེན་པར་འགྱོ་ནི་འདི་དམག་ནང་འགྱོ་ནི་འདི་ངེ་གི་བཀོད་ཁྱབ་ཨིན་པས་ཟེར་སླབ་མས། ང་ཡང་མནོ་བསམ་དེ་སྦེ་ར་བཏང་དོ་ཟེར་མས། ཧོར་གྱི་དཔོན་གུར་དཀར་རྒྱལཔོ་འདི་གི་མགུ་ཏོ་འདི་དང་ཨ་ནི་འདི་ཚུ་ག་དེ་སྦེ་ལེན་ཚུགས་ག་ཟེར་གྱི་མནོ་བསམ་འདི་དེ་ར་ཨིན་ཟེར་མས་ཨིན་མས། ག་དེམ་ཅིག་སྦེ་རྒྱ་ལམ་ནང་ལུ་ཧོར་གུར་དཀར་འདི་མ་ཐུབ་ཟེར་ཅི་རུང་ར་ཧོར་གྱི་ཤན་པ་དང་བ་དུར་ཚུ་གི་གྲལ་ཁ་ལས་ག་དྲག་མི་འདི་ཚུ་ཆམ་ལ་ཕབ་སྟེ་གི་སྦེ་གཏན་ལ་ཕབ་བཏང་ཞིནམ་ལས་དེ་གི་གཏམ་སྙན་གྲགས་འདི་མ་འོངས་པ་ཁྱབ་སྦེ་བཞག་ཚུགསཔ་ཅིག་གི་རྩིས་རྐྱབ་དོ་ཟེར་ཨིན་པས་ལགས། ད་གླིང་གི་ཚོ་ཆེན་འདི་ཚུ་དེ་སྦེ་ར་སྡོད་ནི་ཨིན་ན་ཟེར་མས། ག་ཅི་ཟེར་བ་ཅིན་མེད། བསྟུན་གྲོས་ཟེར་བ་ཅིན་མེད་པར་སྦེ་ཡང་མེན་པ་ཅིན་ལོ་རྒྱུས་ག་ནི་སླབ་ནི་མིན་ནུག་ཟེར་མས། མི་ཁྱེད་ཆ་ཁྱབ་ཧོར་ལུ་འདྲོགཔ་ཨིན་ན་ཟེར་སླབ་མས། ཡང་ན་སྐྱེས་པ་ཕོ་ཡི་གི་ཁེ་ཏེ་སྐྱེས་པ་ཕོ་ཡི་གི་ཨ་ནི་སྦེ་གཏའ་མ་ལེན་པར་འགྱོ་ནི་མེན་མེན་ན་ཟེར། ཡང་མེན་པ་ཅིན་ཁྱེད་ཧོར་ལུ་འདྲོག་ཞིནམ་ལས་སྡོདཔ་ཨིན་ན་ཟེར་མས། དེ་ར་མ་ཚད་གླིང་གི་དཔོན་རྒྱ་ཚ་ཞལ་དཀར་གྱིས་ནངས་པ་ལས་དེ་སྦེ་འབད་ནི་ཨིན་ལོ། འབད་ཐངས་ཨ་ནི་སྦེ་ཨིན་ལོ་ཟེར། རང་གི་ས་མཚམས་ཨ་ནི་ལུ་སྲུང་ནི་ཨིན་ལོ། ག་ནི་སྦེ་ཟེར་མི་གི་ལོ་རྒྱུས་ཚིག་དེ་ཅིག་ར་གསུང་ནི་མིན་འདུག་ཟེར་སླབ་མས། གླིང་གི་དཔའ་བརྟུལ་གཞན་ཆ་ཁྱབ་ཀྱིས་ཚིག་དེ་ཅིག་ར་སླབ་ནི་མིན་ནུག། དེ་ག་ཅི་ཟེར་མི་འདི་ཨིན་མོ་ཟེར། ད་ཧོར་གྱི་དམག་འདི་ཚུར་གླིང་ལུ་འོང་པ་ཅིན་ཆུ་འདི་ལུ་རབ་གནམ་མེད་ས་མེད་མེད་དོ་མས། ཨ་ནི་རྨ་ཆུ་ཟེར་མི་འདི། ཨ་ནི་འདི་རྨ་ཆུ་འདི་གླིང་གི་ས་གོ་ནང་ལུ་ལྷོདཔ་ད་ལུ་རབ་གསུམ་མ་གཏོགས་ཅིག་ལུ་མེད་ཟེར། ཨ་ནི་ཧོར་གྱི་དམག་འདི་སྤྱིར་བཏང་འདི་ཚུར་འོང་དགོ་པ་ཅིན་ཨ་ནི་ཆུ་གི་རབ་གསུམ་འདི་བཅད་དེ་ར་འོང་དགོ། ཨ་ནི་མ་གཏོགས་ཅིག་ལུ་དེ་ལས་འདི་འོང་སའི་ས་གོ་མེད་ཟེར་མས། ཏེ་ཨ་ནི་རབ་གསུམ་འདི་བདག་འཛིན་མ་འབད་བར་དེ་སྦེ་ར་བཞག་ནི་ཨིན་ན་ཟེར། ད་ངེ་གི་མནོ་བསམ་བཟུམ་ཅིག་འབད་བ་ཅིན་གླིང་འདི་ལུ་ཆེ་གི་ཆུང་གི་འབྲིང་གི་ཟེར་གསུམ་འདུག་པ་སྨོ་སྡེ་ཚན། ཨ་ནི་གསུམ་ནང་ལས་དེ་ལས་ཚ་ཞང་ཤོ་ཆེན་30ཟེར། དེ་ལས་ཨེ་རུ་སྒ་དང་ཨེ་རུ་འབྲུ་ཟེར་སྡེ་ཚན་ཨ་ནི་སྦེ་ཡོད་དོ་མས་ལགས། བཙན་ལ་སྟག་རོང་ལྕང་ལོང་ཆུ་ཟེར། སྒ་བ་རིན་ཆེན་ཚོ་དྲུག་ཟེར། གླིང་ཚོ་དྲུག་ཟེར། དེ་ལས་དེ་ཆེ་གི་ཨ་ནི་ཚུ་སྡེ་ཚན་ཨ་ནི་སྦེ་ཡོད་དོ་མས་ཁོང་ཡང་། དེ་ལས་རྟའུ་མི་ཚོ་དམར་པོ་ཟེར། ཨ་ནི་ག་དེམ་ཅིག་ཡོད་མི་འདི་གླིང་གི་སྡེ་ཚན་རང་སོ་སོའི་ས་གོ་ནང་ལས་དམག་འདི་ཚུ་ཚུར་བསྡུ་ནི་མི་བསྡུ་ནི་ཟེར། དམག་འབོ་ནི་མི་འབོ་ནི་ཟེར། ད་ལྟོ་གླིང་ཁོ་ར་ང་བཅས་བཟུམ་ཅིག་འབད་བ་ཅིན་རྒྱལ་ས་ནང་ཡོད་མི་གི་རྒྱལ་ས་ལྟེ་བ་བཟུམ་འདི་ནང་ཡོད་མི་གི་འདི་རྐྱངམ་ཅིག་ཨིན་དོ་མས། དེ་ལས་འདི་རྫོང་ཁག་དང་སྡེ་ཚན་ཨ་ནི་སོ་སོ་ནང་ཡོད་མི་འདི་ཚུ་ད་ལྟོ་དམག་ཡང་ཚུར་གླིང་གིས་ཚུར་བཀུག་ར་མ་བཀུག་དོ་མས། གླིང་དམག་ཚུར་བསྡུ་ར་མ་བསྡུ་མས། སྡེ་ཚན་འདི་ཚུ་ནང་ལུ་ང་བཅས་བཟུམ་ཅིག་དམག་གི་བཀོད་རྒྱ་ཁྲལ་བསྡུ་ར་མ་བསྡུ་བར་དམག་ཤོག་ཟེར་གི་ལོ་རྒྱུས་ར་མ་སླབ་པར་ད་ལྟོ་ཁོང་ར་ནཱ་རྒྱལ་ས་ལུ་ཡོད་མི་གི་གླིང་གི་དཔོན་དང་དཔའ་བརྟུལ་འདི་ཚུ་གིས་ར་ཨ་ནི་ལཱ་འབད་དོ་མས། ད་ཨ་ནི་འདི་ཚུ་ག་ར་ལུ་བརྡ་བཏང་སྟེ་གི་སྦེ་དམག་ཚུར་མི་བསྡུ་ནི་ཨིན་ན་ཟེར། ག་དེ་སྦེ་འབད་ནི་ཨིན་མོ་ཟེར། དམག་བསྡུ་བ་ཅིན་མི་དྲག་ག་ཟེར། དེ་སྦེ་ར་བཞག་ནི་ཨིན་ན་ཟེར། དེ་ལས་ནཱ་ཡོད་མི་འདི་ཚུ་གི་གྲལ་ཁ་ལས་དམག་དཔོན་ག་གིས་འབད་ནི་ཨིན་ན་ཟེར། དམག་གི་སྣ་ཁྲིད་ག་གིས་འབད་ནི་ཨིན་ན། ཕར་འགྱོ་ཡི་འགྱོ་ཐངས་དམག་ལུ་ག་དེ་སྦེ་འགྱོ་ནི་ཨིན་ན། དཔུང་སྒྲིང་སྟེ་སྦེ་འགྱོ་ནི་ཨིན་ན་ཟེར། མི་རང་རང་སོ་སོ་སྦེ་འགྱོ་ནི་ཨིན་ན་ཟེར། མི་བསད་པའི་གི་བསད་ཐངས་མཚོན་ཆ་བླུགས་པའི་གི་བླུགས་ཐངས་ག་དེ་སྦེ་འབད་ནི་ཨིན་ན་ཟེར། མདའ་འཕེན་མི་གི་འཕེན་ཐངས་ག་དེ་སྦེ་འཕེན་ནི། ག་ར་སྟབས་གཅིག་སྦེ་རུ་སྒྲིག་སྦེ་འཕེན་ནི་ཨིན་མོ། རང་རང་སོ་སོ་པོ་ཡི་གི་སྒེར་གྱིས་སྦེ་འཕེན་ནི་ཨིན་མོ་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་བསྟུན་གྲོས་རྐྱབ་དགོཔ་ཅིག་མིན་འདུག་ག་ཟེར། ག་དེ་སྦེ་འབད་ནི་ཨིནམ་ན་ག་དེ་སྦེ་འབད་ནི་ཨིནམ་ར་མ་ཤེས་པར་ཏེ་དེ་སྦེ་སྡོད་ནི་ཨིན་ན་ཟེར། ལྟ་མ་ཨ་ནི་སྦེ་ར་སྡོད་པ་ཅིན་མཐའ་མཇུག་ལཱ་ག་ཅི་བཟུམ་ཅིག་འོང་ག་མི་ཤེས་སྨ་རེ། ད་ལྟོ་ལས་ར་བསྟུན་གྲོས་རྐྱབ་པ་ཅིན་མི་དྲག་ག་ཟེར། ཁོ་གིས་ཨ་ནི་སྦེ་བསྟུན་གྲོས་འདི་འཚོལཝ་ཨིན་པས། ད་ཕོ་ང་རའི་གི་དཔའ་བོ་ང་རའི་གི་བསམ་ཚུལ་བཟུམ་ཅིག་འབད་བ་ཅིན་ང་རའི་གི་མནོ་བསམ་བཏང་མི་འདི་བཟུམ་ཅིག་འབད་བ་ཅིན་གླིང་གི་རྨ་ཆུ་འདི་ལུ་རབས་གསུམ་ཡོད་ཟེར། དང་པ་ར་ཨ་ནི་རབས་གསུམ་འདི་སྲུང་དགོཔ་འོང་ཟེར། ཨ་ནི་རབས་གསུམ་འདི་སྲུང་ནི་གི་དོན་དག་ལུ་དེ་ནང་གི་དམག་གི་དམག་དཔོན་བཟུམ་སྦེ་གླིང་གི་དཔའ་བརྟུལ་གྱི་གྲལ་ཁ་ལས་དཔའ་བརྟུལ་དྲག་ཤོས་གསུམ་ཨ་ནི་འགོ་དཔོན་སྦེ་བསྐོས། དཔའ་བོ་གསུམ་འགོ་དཔོན་གྱི་བསྐོས། དེ་ལས་དེ་གི་འོག་ལས་མར་ད་འདི་ཏེ་ག་དང་ག་བཞག་དགོཔ་ཨིན་ན་ཨ་ནི་སྦེ་དེ་ལས་བཞག། དེ་ལས་དམག་འདི་ཚུ་ག་དེམ་ཅིག་བཞག་དགོཔ་ཨིན་ན་ཨ་ནི་སྦེ་གྲ་སྒྲིག་སྦེ་བཙུགས་ཞིནམ་ལས་ཁོང་ཨ་ནི་ལམ་འདི་ཚུ་རྒྱལ་འོང་མ་ཚུགསཔ་སྦེ་བཟོ་སྦེ་དེ་ལས་ཉིན་ལྟར་བཞིན་དུ་ང་བཅས་ར་དཔོན་ཆ་ཁྱབ་རང་རང་སོ་སོ་གི་བློ་འདོད་དང་བསྟུན་ཞིནམ་ལས་སྦེ་ཁེར་འགྲོས་ཟེར་རང་རང་རྐྱང་སྦེ་ཐ་མ་ལེན་པར་འགྱོ་བ་ཅིན་ཏེ་མི་དྲག་ག་ཟེར། དེ་གི་ནང་དོན་ཉིད་ལས་ཨ་ནི་ཧོར་གྱི་དམག་འདི་ཚུ་གླིང་ཚུ་འཛུལ་མ་ཚུགས་ནི་གི་དོན་དག་ལུ་ཨ་ནི་གི་ལམ་གསུམ་འདི་བཀག་མི་སྦེ་ད་ཨ་ནི་སྦེ་དམིགས་བསལ་སྦེ་ར་དཔའ་བརྟུལ་གསུམ་བཙུགས་བཞག་པ་ཅིན་མི་དྲག་ག་ཟེར། ད་ཨ་ནི་སྦེ་འབདཝ་བཟུམ་ཅིག་འབད་བ་ཅིན་ཧོར་གྱི་དམག་གིས་ཨ་ནི་གི་ཆུ་འདི་ཚུ་རྒྱལ་གླིང་གི་ས་གོ་ནང་ལུ་འོང་མི་ཚུགས་པར་ལོ་གསུམ་འདི་ང་བཅས་ཀྱིས་གཏིང་སྟེ་ར་ཨ་ནཱ་ལས་ཧོར་གྱི་དམག་འདི་ཨ་ནཱ་བཀག་བཞག་ཚུགས་ཟེར། ཨ་ནཱ་ལུ་བཀག་བཞག་ཚུགས་མི་ཚུགས་བལྟ་དགོ་ཟེར། ང་བཅས་ཀྱིས་བཀག་བཞག་ཚུགསཔ་སྦེ་ར་འབད་དགོ་ཟེར། ད་དེ་ལས་འདི་ལོ་གསུམ་དེ་ཅིག་ལང་པའི་སྒང་ལས་འདི་གླིང་གེ་སར་འདི་དེ་ལས་འདི་བྱང་ལས་ཐད་རི་བ་རི་བྱོན་ག་མི་ཤེས་ཟེར། ད་གླིང་གེ་སར་རྒྱལཔོ་ཁོ་ར་བྱང་ལས་བྱོན་ད་པ་ཅིན་འདི་ང་བཅས་ག་ཅི་འབད་དགོཔ་མེད་ཟེར། ཚ་གྱང་ལང་དགོཔ་མེད་ཟེར། ཐབས་དང་ཤེས་རབ་འདི་ཁོ་ལུ་ཡོད་ཟེར། རྩལ་དང་གྲུབ་རྟགས་འདི་ཐོགས་པ་མེད་པ་སྦེ་ཡོད་ཟེར། དེ་འབད་ནི་འདི་གིས་ཨ་ནི་གླིང་གེ་སར་བྱང་ལས་མ་བྱོན་ཚུན་ཚོད་ནང་འཁོད་ལུ་ང་བཅས་ཀྱིས་ཐབས་ཤེས་སྣ་དགུ་ཐབས་ཤེས་ཡོད་ཚད་མེད་ཚད་བཏོན་ཏེ་གི་སྦེ་ཧོར་གྱི་དམག་འདི་ཚུ་མ་ཤོར་ཅིག་ལོ་གསུམ་ར་ཨ་ནི་ཚུན་ཚོད་ནང་འཁོད་ལུ་འགོར་དགོ་ཡི་ཟེར། ཏེ་དེ་སྦེ་ག་དེ་སྦེ་དྲག་པས་ཟེར། ང་སླབ་མི་འདི་གི་བློ་འདི་ཨིན་དང་མེན་མས་ཟེར། ཁྱེད་གླིང་གི་སྡེ་ཚན་འདི་ཚུ་གིས་ཟེར། ད་ཅི་མནོ་བསམ་བཏང་ད་ཟེར། གླིང་གེ་སར་སྦེ་མ་བྱོན་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་སྦེ་འབད་དགོ་ཟེར། དེ་ར་མ་ཚད་དཔོན་ཅིག་གཏམ་པ་ལུ་འགྱོ་ཡི་གི་དེ་ལས་ཏེ་དཔའ་བོའི་གཏམ་ཨ་ནི་སྦེ་ལེན་སྡོད་ནུག་ཟེར་མི་འདི་ཁྱེད་ཆ་ཁྱབ་ཀྱིས་གཏམ་པ་རེ་ཟེར། མིག་ཏོ་གི་ནང་ལས་ཕར་ང་སྟག་རོང་གི་དཔོན་གཟིག་འཕེན་འདི་གཏམ་པ་ལུ་འགྱོཝ་ད་ལུ་ཁོ་གིས་གཏམ་ཨ་ནི་སྦེ་ལེན་ཡི་སྨ་རེ་ཟེར། ཧོར་གྱི་དམག་འདི་ཨ་ནི་སྦེ་དཀྲུགས་ཅི་ཟེར། ཧོར་གྱི་དམག་འདི་ཨ་ནི་སྦེ་གཏན་ལ་ཕབ་བཏང་ཡི་ཟེར། འདི་ཨ་ནི་ཨིན་ན་མེན་ན་འདི་ཁྱེད་ར་ཆ་ཁྱབ་ནང་ལས་མར་དེ་ལས་འདི་མིག་ཏོ་གིས་བལྟ་ད་སྨ་རེ་ཟེར། ལྟདམོ་ཅིག་བལྟ་ད་ཟེར། ད་རེས་ང་ལྟདམོ་ཅིག་སྟོན་གེ་ཟེར། ད་ཨ་ནི་སྦེ་སླབ་པའི་ཤུལ་ཏེ་ད་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལ་འགྲེལ་བ་མེད་ཟེར། གླིང་དཔའ་བརྟུལ་ཕུ་ནུ་ཕོ་རྒནམ་དང་ནུ་གཅུང་འདི་ཚུ་གི་ཐུགས་ཁ་ལུ་ཨ་ནི་བཞག་ཟེར་ཤུལ་དེ་ལས་འདི་གླུ་འདི་རྫོགས་ཞིནམ་ཏེ་ཁོ་རའི་རྟ་འདི་ད་གཞུ་བཏང་མི་ཤུལ་ཏེ་ཆུ་འདི་ཤིང་གི་དུམ་སྐྱེས་པ་བཏོག་སྟེ་བཏོག་པའི་ཤུལ་རྟ་འདི་གི་ཤུགས་ཀྱིས་སྦེ་དེ་ལས་ཨ་ནི་ཧོར་གྱི་དམག་སྒར་ནང་ལུ་སོང་ཡི་ཟེར་ཨིན་པས་ལགས། ད་ཨ་ནི་འགྱོཝ་ད་ལུ་དང་པ་ར་ཤན་པ་རྨེ་རུ་རྩེ་གི་དམག་སྒར་འདི་དང་ལུ་གདོང་ཐུག་བྱུང་ཡི་ཟེར་ཨིན་པས་ལགས། ད་དེ་ནང་ལུ་ཏེ་དམག་སྒར་འདི་ནང་ལུ་ཐུགཔ་ད་ལུ་ཏེ་དེ་ནང་ལུ་ཏེ་མདའ་དང་མདུང་གྲི་ཁ་མཚོན་ཆ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་རྐྱབ་ཅི་ཟེར་ཨིན་པས་ལགས། ད་ཨ་ནི་ཁོ་རའི་གི་གདོང་ཁར་ཚུད་ཚུདཔ་གི་དམག་འདི་ཚུ་ཕར་འདི་ཚུར་འདི་འདི་གིས་སྦེ་དེ་ལས་ཏེ་སོང་། དེ་ལས་དོ་རུང་དེ་ལས་སྦེ་ཡར་ལོག་སྟེ་གི་སྦེ་གུར་དཀར་གྱི་དམག་སྒར་འདི་གིས་འདི་གིས་སྦེ་སོང་ཡི། གུར་དཀར་གྱི་སྒར་འདི་གིས་འདི་གིས་སྦེ་དེ་ལས་ཏེ་བཏེགས་ཏེ་གི་སྦེ་སོང་ཡི་ཟེར་མས། དེ་ལས་ཏེ་ཡར་ཤ་མར་ཤ་སྟེ་གི་སྦེ་འབད་སོང་ཅི་རུང་ར་ཏེ་ཧོར་གྱི་དམག་དཔོན་ཁྲ་ཁྲམ་ཏེ་ད་དེ་ཨིན་ཟེར་ཅིག་དང་གཅིག་ཁར་ལུ་རྩ་ལས་ར་གདོང་ཐུག་བྱེད་མ་ཚུགས་ཟེར་ཨིན་མས་ལགས། གུར་དཀར་དང་ཏེ་རྒྱལཔོ་འདི་ཚུ་ཏེ་ཕར་བཞག་ཟེར་ཨིན་མས་ལགས། དེ་ལས་ཏེ་ཨིན་ཟེར་ཅི་རུང་ར་དེ་ལས་ཏེ་དེ་ནང་གི་ཏེ་བསད་དགོཔ་བསད། བརྡུང་དགོཔ་བརྡུང་། ཏེ་གཏུབ་དགོཔ་གཏུབ། དེ་ལས་ཏེ་ཕུད་དགོཔ་ཕུད། གུ་འདི་ཚུ་ཡང་ཕར་ཕུད་ཚུར་ཕུད་དེ་གི་སྦེ་ད་ཨ་ནི་སྦེ་ག་དེ་སྦེ་འབད་སོང་ཅི་རུང་ར་ཏེ་ཕན་ནི་མེད་པར་སྡོད་ཞིནམ་ལས་ཏེ་མནོ་བསམ་བཏང་ཡི་ཟེར་མས། ཁོ་གིས་ཡ་ད་རེས་ཁྱོད་གོང་མའི་མི་འདི་དང་གཅིག་ཁར་ལུ་རྩ་ལས་ཕན་ནི་མིན་འདུག། མི་མ་ཧེ་ཅིག་བསད་དེ་གི་སྦེ་ལས་བསགས་པའི་གཞི་ཅིག་ར་ཨིན་པས་ཟེར་མནོ་བསམ་བཏང་སྟེ་གི་སྦེ་ལོག་སྟེ་གི་སྦེ་ཡར་སྒར་གྱི་མཐའ་མར་ཐོན་ཡི་ཟེར་ཨིན་པས་ལགས། ད་ཨ་ནི་སྒར་གྱི་མཐའ་མར་ཐོན་ཞིནམ་དེ་ལས་འབདན་ཏེ་ཁོ་གི་ཤུལ་བདའ་སྟེ་གི་སྦེ་ཁོ་བདའ་འོང་མི་གི་ཁོ་གི་རྒྱབ་ལས་མར་ཁོ་བདའ་འོང་སྟེ་གི་སྦེ་ཧོར་གྱི་དམག་དཔོན་གྱི་གྲལ་ཁ་ལས་དམག་དཔོན་ཐང་རྩེ་གཡུ་འབྲུག་ཟེར་མི་འདི་གིས་གཅིག། ཏེ་གུར་ནག་གི་དམག་དཔོན་ཐང་ནག་རྩེ་རྒྱལ་ཟེར་མི་འདི་གིས་གཉིས། དེ་ལས་རིག་པའི་གཅེས་ཕྲུག་ཅོ་དམར་ཟེར་མི་ཨ་ནི་ཁོང་གསུམ་འདི་གཅིག་ཤུལ་གཉིས་ཤུལ་སྦེ་ཨ་ནི་དམག་སྒར་ནང་ལས་མར་ཐོན་ཏེ་གི་སྦེ་དེ་ལས་ཏེ་ཁོ་གི་རྟིང་བདའ་སྟེ་གི་སྦེ་ཐོན་ཡི་ཟེར་མས། ཏེ་ཁོང་དམག་དཔོན་འབད་ནི་འདི་ཡར་དམག་གི་སྦུག་ལུ་འཛུལ། དམག་འབུམ་12ཚུན་ཚོད་ཨིན་ཏེ་མར་ར་མ་ནི་འདི་གིས་ཏེ་མར་ལས་ཡར་ཕུད་མི་ཚུགས་འདུག་པ། ད་ཨ་ནི་སྦེ་ར་ལུས་དོ་ཨིན་མས། རང་ལུ་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཅིག་མེད་པ་ཅིན་ཏེ་མར་ལས་གནམ་མེད་ས་མེད་དམག་གི་བཀའ་སྡོད་ནི་འདི་གིས་ཏེ་ཡར་ལུ་ཏེ་དམག་དཔོན་འདི་ཚུ་དང་དེ་སྦེ་ཕྱད་མི་ཚུགས་དོ་མས་ཏེ། ཏེ་ཨ་ནི་སྦེ་འབད་ནི་འདི་གིས་ ཏེ་ཁོང་ཡར་ལས་མར་ད་ཐོན་འོངམ་ད་ལུ་དེ་ལས་ཏེ་ཁོང་གསུམ་གྱི་གྲལ་ཁ་ལས་དང་པ་ར་དེ་ལས་ཏེ་དམག་དཔོན་ཐང་ནག་རྩེ་རྒྱལ་ཟེར་མི་འདི་གིས་དེ་ལས་ཏེ་ཧེ་མ་ཐོན་ཐོན་འདུག་ཟེར་མས། འོངམ་ཅིག་ཏེ་སྐྱེས་གོ་ས་ལས་བབས་མས་ཟེར་སླབ་མས། དམག་དཔོན་ཐང་ནག་རྩེ་རྒྱལ་འདི་གིས་ཡ་ཁོ་རེ་ཟེར། ཁྱོད་ད་རིས་ནཱ་འོང་མི་གི་མི་གནགཔོ་སྐྱ་གནགཔོ་ཁྱོད་ཟེར་མས། ཁྱོད་ཕར་ད་བྱོག་མ་འགྱོ་བར་ཚུར་ལོག་ཤོག་ཟེར་སླབ་མས་ལགས། ཕར་བྱོག་འགྱོ་བ་གིས་བྱོག་མི་ཐེག་ཟེར་སླབ་མས། ཡང་ཁྱོད་ཚུར་ད་ལོག་མ་འོང་པ་ཅིན་ཨ་ཕི་ནང་ལུ་ང་སྒུག་ད་ཟེར་སླབ་མས། ཁྱོད་རའི་གི་གོ་ཁྲབ་དང་གོ་བཙན་རྫོང་འདི་ཚུ་བཟུང་ཞིནམ་ལས་དེ་ལས་ང་སྒུག་ད་ཟེར་སླབ་མས་ལགས། ཁྱོད་དམག་ལེ་ཤ་ཉོབ་ཉོབ་དང་བརྡུང་དོ་བ་གིས་ཁུངས་མེད་ཟེར་སླབ་མས་ལགས། དེ་ཚུ་ཁྱོད་དྲག་པ་ཅིན་ཁྱོད་ཚ་ཁ་ཚུད་པ་ཅིན་སྐྱེས་པ་ཕོ་གདོང་ཐུག་རྐྱབ་གེ་ཟེར་སླབ་མས། ཁྱོད་ས་སོ་ཡོད་པ་ཅིན་ང་ཨ་ཕི་ནང་སྒུག་ཟེར་མས། ཡང་ཚུར་ད་ཤོག་ཟེར་སླབ་མས། སྐྱེས་པ་ཕོ་གདོང་ཐུག་རྐྱབ་གེ་ཟེར་ཞིནམ་ཏེ་གླུ་འདི་དེ་སྦེ་གནང་ཡི་ཟེར་ཨིན་པས་ལགས། གླུ་ཅིག་དེ་སྦེ་བཏང་ཡི་ཟེར། ད་གླུ་འདི་ལྷ་མཁྱེན་ནོ། གནམ་མཐིང་དཀར་པོ་མཁྱེན་ཟེར་ལགས། བར་མཁྱེན་བར་ཐེ་ཁྲ་བོ་མཁྱེན། མར་མཁྱེན་ས་ཐེ་ནག་པོ་མཁྱེན། མཁྱེན་ཟེར་ཨ་ཕི་ཀླུ་ནག་གྲོང་ཟེར། ད་རུང་ཁོ་རའི་གི་ནམ་མཁའ་ལུ་གནས་པའི་གི་ལྷ། བར་ན་ལུ་གནས་པའི་གི་ལྷ། ས་ཁ་ལུ་གནས་པའི་གི་ལྷ། ཨ་ནི་འདི་ཚུ་ལུ་སྐྱབས་དང་མགོན་འཚོལ་ཞིནམ་ལས་ད་ལྷ་འདི་ཚུ་གིས་མཁྱེན་གཟིགས་སྦེ་དེ་ལས་ཨ་པའི་གི་ཀླུ་ནག་དྲངས་གནང་ཟེར་སླབ་ནི་ཡོད། ང་བཅས་རྫོང་ཁ་ནང་ལུ་ཨ་པ་ཨ་པ་ར་ཇ་ཟེར་སླབ་ནི་ཡོད་སྨོ་ལགས། ཨ་ནི་བཟུམ་སྦེ་སླབ་མས་ལགས། ཨ་པའི་གི་ཀླུ་ནག་དྲངས་ཟེར་སླབ་མས། ངེ་གི་ཀླུ་ནག་དྲང་དུ་གསོལ་ཟེར་སླབ་མས། ས་འདི་ས་ངོ་མ་ཤེས་པ་ཅིན་གླིང་གི་གཡོན་ཁ་ཐུག་ཙང་ཅིག་གཡོན་སྲིབ་རྨ་ཆུ་ཟེར་འདི་གི་གཡོན་གྱི་ཁ་ཐུག་ཨིན་ཟེར་མས་ལགས། ཕོ་ང་ངོ་མ་ཤེས་པ་ཅིན་ཧོར་གུར་ནག་དམག་གི་དྭངས་རྩེ་ཨིན་ཟེར་མས། ཧོར་གྱི་རྒྱལཔོ་གུར་དཀར་གུར་ནག་གུར་སེར་ཟེར་གསུམ་ཡོད་པའི་གི་གྲལ་ཁ་ལས་ཨ་ནི་གུར་ནག་གི་རྒྱལཔོ་འདི་གི་དམག་གི་ནང་ན་གི་དམག་གི་གྲལ་ཁ་གི་དྭངས་རྩེ་ཟེར་བ་ཅིན་དམག་གི་དམག་དཔོན་ཨིན་ཟེར་ཨིན་པས། དེ་ག་སྨོ་ཟེར་བ་ཅིན་དམག་དཔོན་ཐང་ནག་རྩེ་རྒྱལ་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། ཧོར་གྱི་ཨ་ནི་ཧོར་གྱི་དམག་དེ་ལས་ཁྲུ་ནག་ཅན་ཟེར་ཏེ་དམག་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གོ་ལ་ག་ར་གནགཔོ་སྦེ་ཡོད་དོ་མས་ལགས། ཐོན་མི་ཨ་ནི་གི་དེ་ལས་ཏེ་དེ་ནང་གི་དམག་མི་གི་སྤྱི་ཁྱབ་འདི་ང་ཨིན་ཟེར་ཨིན་མས་ལགས། ད་ངེ་གི་རྟ་འདི་རྟ་ནག་པོ་འདི་ཨིན་ཟེར་མས། དེ་ག་སྨོ་ཟེར་བ་ཅིན་རྟ་འདི་གིས་འབྲོང་གིམ་སི་དང་གཅིག་ཁར་ལུ་ཁྱི་གོ་གི་འགྲན་བསྡུར་འབད་ཚུགས་མི་གི་འགྲན་བསྡུར་འབད་ཚུགས་མི་གི་རྟ་ཨིན་ཟེར་སླབ་མས་ལགས། ངེ་གི་ལག་པར་བཤེད་མི་གི་གྱི་ཅུང་འདི་ག་ཅི་སྨོ་ཟེར་བ་ཅིན་གྱི་ཅུང་གནམ་མེད་ས་མེད་ནུས་ངར་ཡོད་མི་གི་འདི་གིས་བཏོག་པ་ཅིན་སྤུ་ཡང་བཏོག་ཚུགས་མི་གི་ཨ་ནི་གྱི་ཅུང་སྤུ་གྲི་སྟགཔ་གནགཔོ་སྦེ་ཡོད་དོ་མས། ཁོ་གི་གྱི་ཅུང་འདི་གི་སྟགཔ་འདི་ཨ་ནི་ཨིན་ཟེར་མས། ཏེ་གཟུགས་ཁར་གྱོན་མི་གི་ཁྲབ་འདི་འབད་བ་ཅིན་གོ་ཁྲབ་སྦེ་གནགཔོ་ཨ་ནི་གོ་ཁྲབ་སྦེ་གནགཔོ་དུག་གི་ཟིལ་ཟེར་གོ་ཁྲབ་འདི་ཁ་ལས་དུག་གི་ཟིལ་འདི་ཚུ་དུག་གི་ཟིལཔ་འདི་ཚུ་ཕར་འཐོར་འཐོར་སྦེ་ཨ་ནི་སྦེ་ཡོད་མི་གི་གོ་ཁྲབ་ཨིན་ཟེར་སླབ་མས་ལགས། མགུ་ཏོ་ཁར་བཙུགས་མི་གི་རྨོག་ཟེར་ལྕང་རྨོག་འདི་བཟུམ་ཅིག་འབད་བ་ཅིན་ལྕང་རྨོག་ཡང་གནགཔོ་མུན་པའི་གི་ལ་ཚེ་ཨིན་ཟེར་མས། གནག་དུང་དུང་སྦེ། དེ་ལས་དེ་ཁར་བཙུགས་མི་གི་དར་དར་ཕྲུ་འདི་ཚུ་བཟུམ་ཅིག་འབད་བ་ཅིན་དར་ཡང་གནགཔོ་སྦེ། ནམ་མཁའ་ལུ་སྤྲིན་གནགཔོ་འཁྲིགས་དོ་ཏེ་སྤྲིན་གནགཔོ་རླུང་གིས་དཀྲོག་དོ་ཏེ་དཀྲོག་སྦེ་བཙུགས་མི་ཨ་ནི་ཨིན་ཟེར་མས། ལག་པར་བཤེད་མི་གི་མདུང་སྤྲིན་དཀར་འདི་སྤྲིན་དཀར་ཡང་གནགཔོ་ཨིན་ཟེར་སླབ་མས། འདི་གིས་བདུད་ཀྱི་མཚོན་ཆ་ཨིན་ཟེར་སླབ་མས་ལགས། སྤྲིན་དཀར་ཨ་ནི་བདུད་ཀྱི་མཚོན་ཆ་གནམ་མེད་ས་མེད་ནུས་ཡོད་མི་ག་ཏེ་ལས་ཕར་སྤེལ་ས་ཅི་རུང་བླུག་ས་ཅི་རུང་ར་ཆོད་ཚུགས་མི་གི་སྤེལ་ཚུགས་མི་གི་སྤྲིན་དཀར་ཨིན་ཟེར་ཨིན་པས་ལགས། ད་ཨ་ནི་བདུད་ཀྱི་སྤྲིན་དཀར་ཨིན་ཟེར་མས། ཨ་ནི་སྦེ་འབདཝ་ད་ལུ་དེ་ལས་ཏེ་རྟ་གནགཔོ་མི་གནགཔོ་གོ་ཁྲབ་གནགཔོ་དེ་ལས་དེ་བཟུམ་སྦེ་རྨོག་གནགཔོ་དར་ཕྲུ་གནགཔོ་མདུང་གནགཔོ་གྱི་ཅུང་གནགཔོ་འབག་མི་གི་ནག་པོ་བདུད་ཀྱིས་བསྐོར་མི་གི་མི་ཨ་ནི་ང་ཨིན་སྨ་རེ་ཟེར་སླབ་མས་ལགས། བདུད་ནག་པོའི་གི་སྦུག་ལས་ཐོན་འོང་མི་ཨིན་ཟེར་མས། ལྟ་མ་མི་གི་ཤ་རློན་པ་ཟ་མི་གི་མི་ཨིན་ཟེར་མས་ལགས། ཨ་ནི་འདི་ག་དང་ག་སྨོ་ཟེར་བ་ཅིན་བྱང་གི་བདུད་ཀླུ་བཙན་དང་མི་ང་གཉིས་ང་བཅས་གཉིས་ཨིན་ཟེར་མས། བདུད་མི་གི་ཤ་རློན་པ་ཟ་མི་འདི་བྱང་གི་བདུད་ཀླུ་བཙན་དང་དམག་དཔོན་ཐང་ནག་རྩེ་རྒྱལ་ང་བཅས་གཉིས་འདྲན་འདྲ་ཨིན་ཟེར་ཨིན་མས་ལགས། ད་ཁྱོད་ར་ནཱ་ཉན་ད་ཟེར་སླབ་མས། ཁྱོད་གླིང་གི་གླིང་ཕྲུག་གླིང་གི་ཕྲུ་གུ་སོ་འདི་བསོད་ནམས་ཟད་དེ་གི་སྦེ་ངེ་གི་ཚེ་ཟདཔ་ད་ལུ་ད་རིས་དམག་དཔོན་ཐང་ནག་རྩེ་རྒྱལ་ང་དང་གཅིག་ཁར་ལུ་ཁྱོད་གདོང་ཐུག་རྐྱབ་ཨིན་པས་ཟེར་མས། ཁ་ཐུག་རྐྱབ་ཨིན་པས་ཟེར་ཨིན་པས་ལགས། ད་ཁྱོད་ཕར་བྱོག་འགྱོ་འགྱོ་བ་གིས་རྩ་དང་སྤུ་ལས་ཐར་སའི་གི་ས་གོ་མེད་ཟེར་མས། བྱོག་འགྱོ་འགྱོ་བ་གིས་ཁྱོད་ཐར་མི་ཚུགས་ཟེར་སླབ་མས། ཕར་ད་མ་བྱོག་འོང་ཟེར་སླབ་ཨིན་པས་ལགས། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། གནམ་དྲོ་པ་གནམ་ནངས་ནི་འདི་གིས་གཅིག་ཟེར་སླབ་མས། གནམ་ཕྱི་རུ་གནམ་སྲོ་ནི་འདི་གིས་གཉིས་ཟེར་སླབ་མས་ལགས། དེ་ལས་འཆི་བདག་གཤིན་རྗེ་གི་ཞགས་པ་ཨ་ནི་འཐེན་མི་འདི་གིས་གསུམ་འདི་ ག་གིས་གསོལ་བཏབ་འབད་མི་ཚུགས། ག་གིས་དེ་ལས་བྱོག་མི་ཐེག་ཟེར་ལགས། དྲོ་པ་གནམ་ནངས་མི་འདི་མ་ནངསམ་བཟོ་མི་ཚུགས་ཟེར་མས། ཕྱི་རུ་གནམ་སྲོ་མི་འདི་མ་སྲོཝ་བཟོ་མི་ཚུགས་ཟེར་མས། འཆི་བདག་གཤིན་རྗེ་གིས་ཞགཔ་བཏགས་པའི་སྒང་ལས་མི་འདི་ཤི་ར་ཤི་དགོ་ཟེར་སླབ་མས་ལགས། མི་མ་ཤིཝ་འདི་བཟོ་མི་ཚུགས་ཟེར་ཨ་ནི་འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སྦེ་སླབ་ནི་ཡོད་ཟེར། ཨ་ནི་སྦེ་སླབ་ནི་ཨིན་མས་ལགས། ཁ་མར་ལྟ་འབབ་པའི་གི་ཆུ་འདི་ཡར་ལྟ་ལོག་མི་ཚུགས་ཟེར་ཨིན་ཟེར་སླབ་མས་ལགས། ཏེ་དེ་བཟུམ་སྦེ་ད་ནཱ་ལས་མར་དཔེ་ལེ་ཤ་འདུག་ལགས། ད་ཡོད་ཚད་ཅིག་སླབ་མི་དགོ་པས་ལགས། ད་དེ་བཟུམ་སྦེ་ད་རེས་ཁྱོད་ཁྱོད་ར་གི་ཧེ་མ་ལས་ཚེ་ཟད་དེ་ཨིན་མས་ཟེར་སླབ་སོང་པ་གིས་ད་ང་བཅས་ར་གི་ཚེ་ཟད་ཟེར་ཚར་ར་སྲོག་འདི་བསོད་ནམས་ཟད་ཚེ་ཟད་ཟེར་སླབ་སོང་པ་གིས་དེ་ཁར་ང་དང་ཁ་ཐུག་རྐྱབ་བཞག་པས། ཁྱོད་ཤི་ནི་མ་གཏོགས་ཅིག་ལུ་ད་ལོ་རྒྱུས་གཞན་མིན་འདུག་ཟེར་ཨིན་མས་ལགས། ད་དེ་ཤིང་མེ་འབར་བའི་ཁ་ལུ་ཤིང་སྐམ་སྐྱེ་དགོ་བཟུམ་ཅིག་ཨིན་པས་ཟེར་ཨིན་པས་ལགས། ཆུ་འབུད་པས་ཟེར་སླབ་སོང་པ་གིས་དེ་ཁ་ལུ་ཁ་ནི་ཆརཔ་འབུད་དོ་བཟུམ་སྦེ་ཟེར་དཔེ་ཨིན་པས། ཁྱོད་སྲོག་འདི་བསོད་ནམས་ཟད་ཚེ་ཟད་དོ་མས་ཟེར་ང་དང་ཁ་ཐུག་རྐྱབ་བཞག་པས། ད་ཁྱོད་སྤར་ར་མི་ཐེག་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཁྱོད་ཀྱིས་ཕར་ད་བྱོག་འགྱོ་འགྱོ་གི་ཏེ་ཐར་མི་ཚུགས་ཟེར་སླབ་མས་ལགས། ད་ཁྱོད་ཀྱི་ལུས་འདོམ་གང་ཨ་ནི་གྲུ་བཞི་འདི་གི་སྦུག་ལས་ཁྱོད་ཀྱི་གསོན་པོ་སྦེ་ཨ་ནི་མ་ཤིཝ་ལས་ར་ཁྱོད་ཀྱི་དོན་ཧིང་འདི་ང་གིས་བཏོན་ཞིན་ན་ཁྲག་ཧུབ་གསུམ་འཐུང་ནི་ཨིན་ཟེར་སླབ་མས་ལགས། ཤ་ཁམ་ཏོག་གསུམ་ཨ་ནི་སྦེ་ཟ་ནི་ཨིན་ཟེར་སླབ་མས། དེ་ལས་དེ་གི་ལྷག་མཇུག་འདི་བྱ་ཁྭ་ཏ་འདི་ཚུ་ལུ་ཤ་ཟ་མི་གི་བྱ་འདི་ཚུ་ལུ་བྱིན་ནི་ཨིན་ཟེར་ཨིན་པས་ལགས། དེ་ལས་ཁྱོད་ཀྱི་ཁྲབ་དང་དེ་ལས་དེ་འཁོར་གསུམ་འདི་ཚུ་རྨོག་འདི་ཚུ་ང་གིས་ཚུར་བཏང་མ་སྦེ་ཨ་ནི་དེ་ལེན་ནི་ཨིན་ཟེར་ཁོ་ལུ་དེ་ལས་དེ་འཇིགས་སྐྲག་ནང་སྦེ་དེ་མ་པའི་ཐང་ནང་ཚེ་འདི་གིས་ཨ་ནི་སྦེ་སླབ་ཨིན་པས་ལགས། ཁྱེད་གླིང་གི་ཚོ་ཆེན་ཨམ་གྱི་སྡེ་ཚན་ཟེར་སླབ་མས་ལགས། ཨ་ནི་གི་ནང་ལས་ད་རེས་ཁྱོད་གླིང་གི་མི་འདི་ཚུ་གླིང་གི་དཔའ་བརྟུལ་འདི་ཚུ་ག་ར་ཨམ་བཟུམ་ཅིག་མས་ཟེར་མས། ཁུངས་ག་ནི་མེད་ཚ་ཁ་ག་ནི་མ་ཚུད། ཨ་ནི་གི་སྦུག་ལས་ད་རེས་ཁྱོད་ཕམ་སྟེ་གི་སྦེ་ད་རེས་ཁྱོད་ཀྱི་རྒྱན་སྤུངས་སྦོམ་འདི་ཕམ་སྟེ་གི་སྦེ་ཁྱོད་ད་རེས་ཚུར་འོང་ཞིན་ན་སྦེ་ད་རེས་ཤི་ནི་འདི་ཁྱོད་ལུ་ཨ་ནི་སྐྱ་ནགཔ་ཨིན་དོ་མས། ཁོ་ཡང་མི་ནགཔ་སྦེ་ཨ་ནི་གི་ཁྱོད་ད་རེས་ཁྱོད་ལུ་ཕོག་འོང་ནི་ཨིནམ་འོང་ནི་མས་ཟེར། ད་དེ་ལུ་སྨན་བཟང་དྲུག་སྨན་ག་ཅི་དང་ག་ཅི་གིས་འབད་ཟེར་ཅི་རུང་ར་ཕན་མི་ཐོགས་ཟེར་སླབ་མས། ད་ཁྱོད་ལུ་ད་དུག་ཧ་ལ་ནག་པོ་ཟེར་ང་བཅས་འབད་བ་ཅིན་བཙན་དུག་བཟུམ་ཅིག་མས། ད་ཨ་ནི་དུག་ཧ་ལ་ནག་པོ་ཟེར་མི་ཅིག་འདུག། ཨ་ནི་དང་གཅིག་ཁར་ལུ་ཏེ་འདི་རྒྱན་འདི་གིས་སྦེ་འབད་བ་ཅིན་དུག་དང་འདྲ་འདྲ་རྒྱན་དུག་ཟ་བ་ཅིན་རང་སྲོག་བཅད་ནི་ཨིན་ཟེར་ཨིན་པས་ལགས། ཁྱོད་གླིང་གི་གྲལ་ཁ་ལས་གླིང་གི་ནང་ན་གི་ཕོ་རྒོདཔ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་འོངམ་ཨིན་མས་ཟེར་སླབ་མས། ཁྱོད་དུག་དང་རྒྱན་པ་ཅིན་རང་སྲོག་བཅད་ནི་བཟུམ་སྦེ་ད་རེས་ཁྱོད་གླིང་གི་གྲལ་ཁ་ལས་ཕོ་རྒོད་པོ་སྦེ་ཁྱོད་ཨ་ནི་སྦེ་ཐོན་འོང་སྟེ་གི་སྦེ་ང་དམག་དཔོན་ཐང་ནག་རྩེ་རྒྱལ་དང་ཐུགཔ་ཨིན་པས་ཟེར་མས། ཏེ་ང་དམག་དཔོན་ཐང་ནག་རྩེ་རྒྱལ་ཁམས་འཁྲུགས་པ་ཅིན་ཞེ་སྡང་ཁོང་ཁྲོ་ལངས་པ་ཅིན་ཁྱོད་སྲོག་དང་བྲལ་འོང་ཟེར་སླབ་པའི་ལོ་རྒྱུས་མས། ཁྱོད་སྲོག་དང་བྲལ་འོང་སྨ་རེ་ཟེར། ད་ཁྱོད་ར་ཁྱོད་ས་སྟེང་འདི་གི་སྟེང་ལུ་སྡོད་ནི་གི་དུས་ཚོད་འདི་ད་རིས་རྐྱངམ་ཅིག་ར་ཨིན་ཟེར། ད་རིས་རྐྱངམ་ཅིག་ར་ཨིན་སྨ་རེ་ཟེར་སླབ་མས། ཁྱོད་གསོན་པོ་སྦེ་སྡོད་ནི་གི་རིན་པོ་ཆེ་གི་མི་ལུས་རིན་པོ་ཆེ་ཟེར་སླབ་བཟུམ་ཅིག་མས། ཨ་ནི་ད་རིས་རྐྱངམ་ཅིག་ར་ཨིན་ཟེར། ད་ག་དེ་སྦེ་ཨིན་རུང་ཁྱོད་དགའ་དོ་ཟེར་མནོ་བསམ་བཏང་རུང་བཏང་། སྡུག་དོ་ཟེར་ཁྱོད་ར་མནོ་བསམ་བཏང་རུང་བཏང་ཟེར་སླབ་མས་ལགས། ད་རིས་ང་ཁྱོད་མདའ་གཅིག་གི་འོག་ལུ་བསྒྲལ་བཏང་ནི་ཨིན་ཟེར་ཨིན་པས་ལགས། ང་མདའ་གཅིག་མི་འཕེན། དེ་ལས་ཏེ་མདུང་གཅིག་འཕེན་ནི་ཨིན་ཟེར་སླབ་མས་ལགས། དེ་ལས་མདུང་གཅིག་མི་འཕེན་གྱི་ཅུ་གཡུག་ནི་ཨིན་ཟེར། ད་ག་ཅི་ར་འབད་རུང་གཡུག་ནི་ཨིན་ཟེར་ལོ་རྒྱུས་ཨིན་པས་ལགས། ཨ་ནི་གསུམ་གྱི་ཐོག་ལས་སྦེ་མདའ་དང་མདུང་གྱི་ཅུ་གསུམ་གྱི་ཐོག་ལས་སྦེ་ཁྱོད་ཀྱི་མགུ་ཏོ་འདི་རྨོག་ཞྭ་དར་ཕྲུག་དང་བཅས་པ་ང་ས་ཁར་ཚར་གཅིག་སྒྲིལ་བཏང་གེ་སྨ་རེ་ཟེར་མས། ས་ཁར་ཚར་གཅིག་ཕབ་བཏང་གེ་ཟེར་ཨིན་པས་ལགས། ཁྱོད་རའི་གོམ་ཐེངས་གསུམ་ཕར་རྒྱབ་བཤུད་མ་རྐྱབ་ཟེར་སླབ་མས། ཁྱོད་གོམ་ཐེངས་གསུམ་ཕར་རྒྱབ་བཤུད་རྐྱབ་འགྱོ་བ་ཅིན་ཁྱོད་སྐྱེས་པ་ཕོ་ལུས་ཐོབ། གླིང་གི་དཔའ་བརྟུལ་གྱི་མིང་བཏགས་ཏེ་གླིང་གི་དཔའ་བརྟུལ་གྱི་ཞབས་འདྲེན་ཨིན་ཟེར་མས། ངོ་ཚ་བའི་གཞི་ར་ཨིན་ཟེར་སླབ་མས། དེ་འབད་ནི་འདི་གིས་ཁྱོད་ར་བཟའ་ཚང་ཡོད་པ་ཅིན་གོ་ཁྲབ་དང་གོ་མཚོན་འདི་ཚུ་བཙན་ཏོག་ཏོ་སྦེ་བཟུང་ཞིན་ན་སྦེ་ཕི་ནཱ་སྒུག་སྡོད་ཟེར་སླབ་མས་ལགས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། མི་དོན་ཧིང་མེད་མི་འདི་མི་ཚ་ཁ་མ་ཚུད་མི་འདི་བྱོག་འགྱོ་རུང་ཤི་ཡི་གི་གྲལ་ཁར་ཨིན་ཟེར། ཤི་ཡི་གི་རྟགས་ཨིན་ཟེར་བྱོག་འགྱོ་རུང་། སྐྱེས་པ་དཔའ་བོ་ཟེར་ཚུ་འཐབ་ས་ཅིག་རུང་ར་དམག་འཐབ་ས་ཅིག་རུང་ར་རང་སྲོག་ཐར་ཡི་ཟེར་ཨིན་མས་ལགས། ད་དཔེ་སླབ་ནི་ཡོད་ཟེར་མས། མི་ཆུ་གིས་འབག་མི་གི་མི་འདི་ཁ་སྐོམ་ཞིན་ན་ཤི་ཡི་ཟེར་ཨིན་མས་ལགས། འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སླབ་ནི་ཡོད་མས་ལགས། ཆུ་གིས་ང་བཅས་ཀྱི་རྫོང་ཁ་ནང་འབད་བ་ཅིན་ཆུ་གིས་འབག་པའི་ལག་པ་ག་ཤེས་མི་ཨིན་ཟེར་སླབ་ནི་ཡོད་སྨོ་ལགས། དོ་རུང་རོགས་དཔྱེ་གཏམ་སོ་སོ་སླབ་ནི་ཡོད་མས་ལགས། ཆུ་གིས་འབག་པའི་མི་འདི་ཁ་སྐོམ་ཤི་ཡི་ཟེར། ག་ཅི་སྨོ་ཟེར་བ་ཅིན་ཏེ་སྐོམ་སི་ལང་དོ་ཨིནམ་འདྲས་པོ་ལགས། ཁ་ལས་མར་ཡར་ཤི་འཛུལ་སྦེ་དེ་ལས་འདྲོག་པའི་ཤུགས་ཀྱིས་སྦེ་ཆུ་འབག་པའི་མི་གི་ཁ་སྐོམ་ཤི་ཟེར་སླབ་མས་ལགས། དེ་ལས་མི་དོན་ཧིང་མེད་མི་མི་འདི་འདྲོག་བཅའ་ཐབས་བྱོག་འགྱོ་མི་གི་མི་འདི་ལམ་ཁ་ལུ་འགྱེལ་ཏེ་གི་སྦེ་གོམ་ཚབ་ཚུབ་སྦེ་འགྱོ་ཡི་ཟེར་འགྱེལ་ཏེ་ཤི་ཡི་ཟེར་སླབ་མས། ཨ་ནི་བཟུམ་སྦེ་ཁྱོད་བྱོག་འགྱོ་རུང་ཏེ་དོན་ཧིང་མེད་དེ་གི་སྦེ་ཁྱོད་ཤི་ནི་ར་ཨིན་ཟེར་མས། དེ་འབད་ནི་འདི་གིས་མ་བྱོག་མ་བྱོག་ཟེར་སླབ་མས། ད་བྱོག་སྟེ་གི་སྦེ་ཐར་སའི་ས་གོ་ག་ཏེ་མིན་འདུག་ཟེར་ཨིན་མས་ལགས། ཏེ་དེ་མེན་པ་ཅིན་ཁྱོད་ར་ཕོ་རྒོད་པོ་ཅིག་ཨིན་པ་ཅིན་ཨ་ནི་བྱོག་འགྱོ་བ་ཅིན་ཁྱོད་དོན་དག་ངོ་མ་ལུ་ཁྱོད་ཕོ་རྒོད་པོ་སྐྱེས་བུ་དཔའ་བོ་མེན་མི་གི་རྟགས་ཨིན་ཟེར་སླབ་མས། དེ་འབད་ནི་འདི་གིས་མ་བྱོག་སྨ་རེ་ཟེར་སླབ་མས། བྱོག་སྟེ་གི་སྦེ་རྩ་དང་སྤུ་ལས་ར་ཐར་སའི་གི་ས་གོ་ཅིག་མིན་འདུག་ཟེར་སླབ་མས། ད་དེ་ལས་ཁོ་གིས་དང་པ་ར་མདའ་ཅིག་རྐྱབ་ནི་གི་ལོ་རྒྱུས་སླབ་མས་ལགས། ད་ང་དང་པ་ར་ཁྱོད་ལུ་མདའ་ཅིག་བཏང་ནི་ཨིན་ཟེར་མས། མདའ་འདི་འཕེན་ཐག་ཆོད་མདའ་ཅིག་འཕེན་ནི་ཨིན་ཟེར་སླབ་མས། ད་ཨ་ནི་མདའ་འདི་གིས་མ་ཚད་པའི་ཧེ་མ་རོགས་ཏེ་ཁོ་རའི་གི་མདའ་དང་གཞུ་ཨ་ནི་འདི་ཚུ་ལས་ལྷ་དང་སྲུང་མ་འདི་ཚུ་གི་ནུས་པ་ཞུ་བཅུག་ནི་གི་དོན་དག་ལུ་སྨོན་ལམ་བཏབ་ཨིན་མས། གཞུ་ཡར་ཕྱོགས་གནམ་ཐེལ་དཀར་པོའི་ཚུལ་ཟེར། མར་ཕྱོགས་ས་ཐེལ་ནག་པོའི་ཚུལ་ཟེར། ཆང་གཟུགས་བར་ཐེལ་ཁྲ་ཡི་ཚུལ་ཟེར། ཏེ་གཞུ་ཡི་གཞུ་གི་རྒྱུད་ཡས་དང་མས་བར་ན་ཀོ་ལེ་པ་ལྷ་འདི་ཚུ་གིས་རྒྱབ་སྐྱོར་མཛོད་ཟེར་མས། མདའ་གི་འདི་ལུ་གི་གནས་འདི་མགར་རི་ཐལ་མོ་གི་རྐང་གཅིག་ཟེར་མི་འདི་གིས་དྲོངས་ཞིནམ་ལས་དེ་རིང་ད་རིས་གླིང་གི་ཆུ་བོ་སྐྱ་ནགཔ་འདི་གི་གློ་ཡི་སྒང་ལ་མདའ་མོ་སོང་ཟེར། མདའ་འདི་གིས་ཁོ་གི་གློ་ཡི་སྒང་ལུ་སོང་ཟེར་སླབ་མས། མཆིན་པའི་ཟུར་ཕུད་ཟེར་མས། དོན་ཧིང་གི་ནང་ན་ར་དོན་ཧིང་གི་སྦུག་ལས་ར་མར་མདའ་འདི་སོང་ཞིནམ་ལས་ཁོ་རུས་པའི་གི་ཚིགས་ཏོ་འདི་ཚུ་ག་ར་དུམ་བུར་དུམ་བུར་སྦེ་སིལ་བུ་སིལ་བུ་སྦེ་ཐོར་བུ་ཐོར་བུ་སྦེ་གཏོར་བཅུག་ཟེར་སླབ་མས། སྙིང་གི་ཁྲག་ཚ་ཏོམ་འདི་ཐང་ནང་ལུ་གཏོར་བཅུག་ཟེར་སླབ་མས། ཐང་ནང་ལུ་བཏོན་བཅུག་ཟེར། རྣམ་ཤེས་མར་མེ་བཟུམ་འདི་དགུང་ལུ་ཡལ་བཅུག་ཟེར། ཁྱོད་བཟུམ་མའི་གི་མི་འདི་ལུ་ང་འདི་ཆེ་མི་ཆེ་ཟེར་སླབ་མས་ལགས། ངེ་མདའ་འདི་རྐྱབ་ཞིནམ་ལས་མདའ་འདི་གི་འོག་ལས་མི་ཐརཝ་ཟེར་མི་འདི་རྩ་དང་སྤུ་ལས་ར་མེད་ཟེར་སླབ་མས་ལགས། དེ་ལས་ཏེ་ངེ་གི་མདའ་ལས་རྐྱབ་མི་གི་ལག་པ་ལས་མི་འདི་ཐར་ནི་མེད་ཟེར་སླབ་སོང་བ་གིས་ཤིཝ་ཅིན་ཕྱི་མ་ཚེ་ཕྱི་མ་དམྱལ་བ་ལུ་འགྱོ་ཆོག་ཆོག་ཨིན་ཟེར་མས། ངེ་གི་མདའ་གི་འོག་ལུ་ཤི་མི་གི་མི་འདི་ཁྱོད་ད་ལྟོ་རང་སྲོག་ཅིག་ཤི་སི་ས་དེ་ལས་ཏེ་མདའ་འདི་གིས་སྦེ་བསད་དེ་ས་ཤིཝ་ཅིན་ཁྱོད་དམྱལ་བ་འགྱོ་ལུ་ཐག་ཆོད་ཨིན་ཟེར་ཨིན་པས་ལགས། ད་ཁྱོད་ཀྱི་ཤ་དང་ཁྲག་གི་ཕུད་འདི་ཧོར་ལུ་ཧོར་གྱི་ལྷ་དང་སྲུང་མ་འདི་ཚུ་ལུ་མཆོད་པའི་ཨིན་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ཁོ་གི་ཤ་དང་ཁྲག་འདི་གིས་ཧོར་གྱི་སྲུང་མ་ལུ་མཆོད་ནི། ཧོར་གྱི་ལྷ་དང་སྲུང་མ་འདི་ཚུ་གིས་ཧོར་གྱི་དེ་ལས་ཏེ་དབུ་འཕང་དགུང་ལས་བསྟོད་པར་ཤོག་ཟེར། གླིང་དཀར་སྟོད་འདི་རྩ་བ་ལས་མེད་པར་ཐལ་བར་བརླག་པར་ཤོག་ཅིག་ཟེར་ཨ་ནི་སྦེ་སླབ་ཨིན་པས། གོ་ན་རྣ་ཡི་བདུད་རྩི་མ་གོ་གླུ་ལ་འགྲེལ་བ་མེད་ཟེར། ཨ་ནི་འདི་ཚུ་རོགས་ཏེ་སྐྱེས་པ་དཔའ་བོ་འདི་ཚུ་གིས་ཕར་ལུ་མོ་འདི་ཚུ་ང་བཅས་ར་འབད་བ་ཅིན་དཔའ་སྐོམ་ནི་སྦེ་དཔའ་ཞུམ་བཅུག་ནི་གི་དོན་དག་ལུ་ཏེ་ཨ་ནི་སྦེ་ཏེ་སླབ་དགོ་པས་ཏེ། ཨ་ནི་གི་ཨིན་པས། དེ་ར་མ་ཚད་སྐྱེས་པ་དཔའ་བོ་འབད་ནི་འདི་གིས་ཕར་གྱི་འདི་བསད་ད་ནི་བསྒྲལ་ད་ནི་ཟེར་མནོ་མ་གཏོགས་ཅིག་ལུ་རང་ཤི་སོང་ནི་ཤི་ནི་གི་སྣང་བ་ར་མིན་འདུག་པ། རང་མི་ཤི་ཟེར་ར་མནོ་བསམ་བཏང་དོ་མས། རང་ཤི་རུང་ཡང་འགྱོད་པ་མེདཔ་སྦེ་ད་ཨ་ནི་སྦེ་ཨིན་པས། ཁོང་ཆ་ཁྱབ་ཀྱི་དེ་རུ་རང་བཞིན་འདི་ད་ཨ་ནི་སྦེ་སླབ་པའི་ཤུལ་གླིང་ནག་པོ་སྐྱ་ཡི་ཡིད་ལ་ཞོག་ཟེར། གླིང་སྐྱ་ནགཔ་ཁྱོད་ཀྱི་སེམས་ཁར་བཞག་སྨ་རེ་ཟེར་བ་ཅིན་ཏེ་གླུ་འདི་རྫོགས་ཅིན་ཁོ་གིས་ཕར་ལས་མདའ་འདི་བཏང་ཡི་ཟེར་ཨིན་པས་ལགས། ད་ཨ་ནི་མདའ་འདི་བཏངམ་ད་ལུ་ད་ཨ་ནི་གཟི་འཕེན་སྟག་རོང་གཟི་འཕེན་འདི་གིས་གླིང་གི་དཔའ་བརྟུལ་སྟག་རོང་གཟི་འཕེན་འདི་གིས་ཁོ་གི་མདའ་འདི་ལས་བཟུང་བའི་ཤུལ་དེ་ལས་ཏེ་རྟ་ཁ་ཨ་ནི་གན་དྷི་རྐྱབ་སྟེ་གི་སྦེ་འགྱོཝ་ད་ལུ་དེ་ལས་ཏེ་བཟུང་བཟུང་ན་ར་ཁོ་གིས་ཕར་ལས་མདའ་འདི་རྐྱབ་ད་ལུ་ཏེ་ནཱ་ལས་ང་བཅས་བཟུམ་ཅིག་འབད་བ་ཅིན་མདའ་འདི་གྱི་ཅུང་གིས་བཏོག་དགོ་ནི་སྦེ་དེ་ལས་ཏེ་གྱི་ཅུང་ཡར་འབད། བཟུང་བཟུང་ན་ར་དེ་ལས་གྱི་ཅུང་འདི་གི་ཁ་ལུ་ཁོ་གི་མདའ་འདི་ཀྲིག་ཀྲི་ཕོག་ཅི་ཟེར་ཨིན་པས་ལགས། མདའ་འདི་ཕོག་ཅི་ཟེར་ཨིན་པས། ད་ཨ་ནི་འབདཝ་ད་གཡས་ཀྱི་ཁ་ཐུག་ལུ་ཨ་ཙི་ཙི་བཟུངམ་ད་ལུ་དེ་ལས་ཏེ་མདའ་འདི་སྐུ་གཟུགས་ཁ་ལུ་མ་ཕོག་ཟེར་མས། མདའ་འདི་ཕར་རྒྱབ་ཁ་ལས་ཕར་ལུ་ཐོན་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ཤུལ་ད་དེ་ར་ཧོར་གྱི་དམག་དཔོན་ཐང་ནག་རྩེ་རྒྱལ་འདི་གིས་མདའ་འདི་གིས་ཁོ་ལུ་ལག་མ་བཀལ་ཞིནམ་ལས་གྱི་ཅུང་འདི་བཏོན་པའི་ཤུལ་དེ་ལས་ཏེ་འདི་ཐེ་ཚོམ་ག་ནི་མེད་པར་དེ་ལས་ཏེ་གདོང་གིས་བཅུག་ཡི་ཟེར་མས། ཏེ་ཁོང་གཉིས་ཨ་ནི་ནང་ལུ་གྱི་ཁ་རྐྱབ་སྟེ་གི་སྦེ་ཕར་བླུ་ཚུར་བླུ་སྡོད་པ་ལུ་གཅིག་གིས་གཅིག་གདོང་གིས་ཐེ་ཚོམ་ག་ནི་མེད་པར་མཆོངམ་ད་ལུ་དེ་ལས་ཏེ་ཨ་ནི་གླིང་གི་དཔའ་བརྟུལ་སྟག་རོང་གཟིག་འཕེན་ཟེར་མི་གི་གྱི་ཅུང་འདི་ཨ་ཙི་ཙི་ཁོ་འདི་ཕར་གཡུགས་ཏེ་ཁོ་གིས་འདི་ཧ་སོ་ཡི་ཟེར་མས། ཨ་ནི་འབད་ནི་འདི་གིས་དེ་ལས་ཏེ་དམག་དཔོན་ཐང་ནག་རྩེ་རྒྱལ་གྱི་རྒྱབ་ཁ་ལས་མར་སྦེ་མར་ཕོག་པའི་ཤུལ་ཏེ་གྱི་ཅུང་འདི་ཚུར་ཁོ་གི་ནང་ང་བཅས་བཟུམ་ཅིག་འབད་བ་ཅིན་ཕོཝ་གི་ཨ་ནེམ་ཅིག་ཁ་ལས་ཕར་ཕོག་སོང་མས། ད་ཨ་ནི་ཕོག་པའི་སྒང་ལས་མཇུག་མ་དང་ས་ཁར་བཏོན་ཏེ་གི་སྦེ་འབད་ཞིནམ་རྟ་ཁ་ལས་ར་མར་འབོ་ཏོ་རུ་བཏང་ད་ཡི་ཟེར་ཨིན་པས་ལགས། དེ་ལས་ཏེ་དེ་གི་ཤུལ་བདའ་སྟེ་གི་སྦེ་འབད་ཞིནམ་ཏེ་དེ་ལས་ཏེ་དམག་དཔོན་ཐང་ལྷ་རྩེ་གིས་ཏེ་ད་ཨ་ནི་ནང་ལུ་རྟ་ཁ་ལས་འབོ་ཏོ་རུ་ཡར་སོཔ་ཨིནམ། དེ་ལས་ཏེ་མཐོང་མི་ཤུལ་དེ་ལས་ཏེ་དམག་དཔོན་ཐང་རྩེ་གཡུ་འབྲུག་ཟེར་མི་འདི་དང་དེ་ལས་ཏེ་གཅེས་ཕྲུག་ཟེར་མི་འདི་ཁོང་གི་ཧོར་གྱི་དམག་དཔོན་གཉིས་གསུམ་འོང་ཡོདཔ་ཏེ་སྨོ། ཨ་ནི་གཉིས་ཆ་འོང་མི་ཤུལ་ཏེ་ཁོ་གི་གདོང་བཟང་སྟེ་གི་སྦེ་སྟག་རོང་གཟིག་འཕེན་གྱི་གདོང་བཟང་འོངམ་ད་ལུ་ཏེ་དམག་དཔོན་དེ་ལས་ཏེ་ཐང་རྩེ་གཡུ་འབྲུག་ཟེར་མི་འདི་གིས་སླབ་ཅི་ཟེར་མས། ད་ཨ་ནི་ཐང་རྩེ་གཡུ་འབྲུག་ཟེར་མི་འདི་དང་ཤན་པ་རྨེ་རུ་རྩེ་ཟེར་མི་འདི་གླིང་གེ་སར་ལུ་ནང་སེམས་ཁོག་ལས་ར་གནམ་མེད་ས་མེད་དད་པ་ཡོད་མི་ཅིག་མས་པ། དེ་ལས་གླིང་ལུ་ཁོང་གིས་ནང་སེམས་ཁོག་ལས་ར་ཨ་ནི་ཙིགཔ་ཟ་སྟེ་གི་སྦེ་དམག་མ་པ་ལས་ར་རྐྱབ་མི་ཅིག་མེན་མས་ཁོང་གཉིས། དམག་མི་རྐྱབ་ཟེར་ར་གླིང་ལུ་དམག་རྐྱབ་པ་ཅིན་ལེགས་ཤོམ་མེད་ཟེར་མི་འདི་ཁོང་གཉིས་ཀྱིས་ཤེས་པས། དེ་འབདཝ་ད་ལུ་རྒྱལ་ཁབ་འདི་ཧོར་ལུ་སྐྱེས་ཤི་ནི་འདི་གིས་དེ་ལས་རྩ་དང་པོ་ལས་རྒྱལ་པོའི་གི་བཀའ་སྦེ་སྟབས་མ་བདེ་བར་འོང་དགོ་མི་ཅིག་མས་པ། ཏེ་དེ་འབད་ནི་འདི་གིས་ཁོང་གཉིས་ཀྱིས་རང་གི་སྲོག་ལུ་ཐུག་དོ་མ་ཤེས། དེ་མེན་པ་ཅིན་གླིང་གི་དཔའ་བརྟུལ་འདི་ཚུ་འགྱིམ་སྟེ་གི་སྦེ་སྤྱི་ལུ་ར་ཏེ་བྱང་ཆེན་མི་རྐྱབ་ཟེར་ཁོང་གཉིས་ལུ་ཨ་ནི་ཡིད་ཆེས་འདུག་པ། ཏེ་ཁོང་གཉིས་ཀྱི་ཨ་ནི་སེམས་ཁ་ལུ་ཨ་ནི་འདུག། ཏེ་ག་དེམ་ཅིག་སྦེ་ཁོང་གཉིས་ཀྱིས་གདོང་བཟང་རྐྱབ་པ་ཅིན་ཏེ་གླིང་གི་དཔའ་བརྟུལ་འདི་ཚུ་ཧ་ལམ་ཁོང་ལུ་ཐུབ་ཚུགས་པར་ལཱ་ཁག་འདུག། ཁོང་གཉིས་གནམ་མེད་ས་མེད་སྟོབས་དང་ནུས་པ་བསམ་གྱིས་མི་ཁྱབ་པ་ཡོད་མི་གི་མི་ཅིག་ཨིན་མས། ད་ཨ་ནི་ཁོང་གཉིས་ཀྱི་དམ་བཅའ་འདུག་པ། ཁོང་ལས་རང་གི་སྲོག་ལུ་ར་ཐུག་འོང་པ་ཅིན་དེ་གི་གདོང་ལེན་འདི་འབད་ནི་མ་གཏོགས་ཅིག་ལུ་དེ་མེན་དེ་ལས་ཏེ་ཐད་ཀར་དུ་མི་འབད་ཟེར། ལྷག་པར་དུ་དམག་དཔོན་ཐང་རྩེ་གཡུ་འབྲུག་ཟེར་མི་འདི་གིས་གནམ་མེད་ས་མེད་མདའ་གི་སྟོབས་ཤུགས་ནུས་པ་ཨིན་མས། ཏེ་ཁོ་གི་མདའ་འདི་ཏེ་གླིང་གི་དཔའ་བརྟུལ་ཚུ་ཁར་རེག་པ་ཅིན་གླིང་གི་དཔའ་བརྟུལ་ཏེ་ཁོང་བདུན་དེ་ཅིག་འདུག་སྨོ་ལགས། ཨ་ནི་ཚུ་ལུ་མཚོན་ཆ་རྩ་ལས་ར་མི་འགྱོ་བས་པ་ཁོང་ལུ། ཏེ་མདའ་གི་ནུས་པ་ཟད་སོང་པས། ཨ་ནི་མ་གཏོགས་ཅིག་ལུ་གཞན་མི་འདི་ཚུ་ཏེ་གླིང་གི་དཔའ་བརྟུལ་འདི་ཚུ་ཐལ་བ་བརླག་ནི་ཨིནམ་འདི་དེ་ལས་ཏེ་ཁོང་གིས་ཤེས་པས་པ། ད་ཨ་ནི་འབད་ནི་འདི་ཁོང་གིས་འཇིགས་སྐྲག་འདི་ར་བཏོན། རང་གི་གདོང་གི་མོམ་ད་ལུ་དེ་གི་གདོང་ལེན་འདི་འབད་མ་གཏོགས་ཅིག་ལུ་ཆེད་དུ་མངགས་ཏེ་གི་སྦེ་གླིང་གི་དཔའ་བརྟུལ་ཚུ་དང་གཅིག་ཁར་ལུ་དེ་སྦེ་འཛིང་ཡང་མི་འཛིང་མས། དམག་ཡང་མི་རྐྱབ་པས་པ། ཨིན་རུང་ད་རུང་ཁོང་གཉིས་གདོང་ཐུག་བྱུང་སྟེ་ཟེར། ཨ་ནི་འབདཝ་ད་ལུ་དམག་དཔོན་ཐང་ལྷ་རྩེ་གིས་འདི་དེ་ནང་ལུ་བསྒྲལ་བཏང་ད་ཞིནམ་ལས་དམག་དཔོན་ཐང་རྩེ་གཡུ་འབྲུག་འདི་གིས་ཁོ་གི་གདོང་བཟང་འོང་མི་ཤུལ་སླབ་ཅི་ཟེར་མས། ཡ་ཁོ་རེ་ཟེར། གླིང་གི་ཕྱུ་གུ་སྐྱ་ནག་ཁྱོད་ཟེར་མས། ཁྱོད་མིག་ཏོ་བལྟ་ད་ཟེར་སླབ་མས། ངེ་གི་མདའ་ཐོག་དམརཔོ་བཟུམ་འདི་ལུ་བལྟ་ད་སྨ་རེ་ཟེར་སླབ་མས། མདའ་འདི་ག་ཏེ་བབ་ནི་ཨིན་ན་ཁྱོད་ཀྱིས་ཤེས་དོ་འོང་ཟེར་གོ་བརྡ་སྤྲོདཔ་ཨིན་པས་ཏེ། མདའ་འདི་ལས་ཟུག་དགོ་ཟེར་སླབ་པའི་ལོ་རྒྱུས་མེད། མདའ་འདི་རེག་པ་ཅིན་ཁྱོད་ར་ཡར་ལོང་མི་སྨ་རེ་ཟེར། ཁྱོད་ངེ་གི་མདའ་འདི་རྐྱབ་པ་ཅིན་ཕོ་ཁྱོད་བཟུམ་འདི་མི་ཁྱོད་བཟུམ་འདི་བསད་ནི་དང་འདྲིས་ནི་ལུ་འདི་དཀའ་ཁག་ག་ནི་མེད་ཟེར་མས། དེ་འབདན་ཨིན་རུང་ད་རེས་ཐང་རྩེ་ང་གིས་རང་ཚོད་བཟུང་དོ་སྨ་རེ་ཟེར་སླབ་མས་ལགས། ཁྱོད་ར་མནོ་བསམ་བཏང་ཤེས་པ་ཅིན་བལྟ་ཞིན་ན་སྦེ་འབད་ད་ཟེར་སླབ་མས། དེ་མེན་པ་ཅིན་ཏེ་ཁྱོད་ར་གིས་རང་ཚོད་མ་བཟུང་མ་ཚོད་མེད་པར་འབད་བ་ཅིན་ཏེ་ཁྱོད་ར་གི་ཁ་ལུ་ར་འབོ་འོང་སྨ་རེ་ཟེར། ད་ལྟོ་དམག་དཔོན་ཐང་རྩེ་གཡུ་འབྲུག་ང་གིས་རང་ཚོད་བཟུང་སྟེ་གི་སྦེ་འབད་དོ་ཟེར། ཁྱོད་ར་གིས་རང་ཚོད་བཟུང་སྡོད་པ་ཅིན་དེ་ར་དྲག་འོང་ཟེར། ང་གིས་རང་ཚོད་བཟུང་དོ་ཟེར། ཏེ་མདའ་ཅིག་བཏང་ཡི་ཟེར་མས། ཏེ་མདའ་ཅིག་མ་བཏང་བར་དེ་ལས་རོགས་ཧོར་གྱི་སྒར་ནང་ལས་ཏེ་རྒྱལ་བློན་འདི་ཚུ་ག་ར་གཟིགས་བཞུགས་ནི་འདི་མ་གཏོགས་པས། ཁོ་གིས་མདའ་ཅིག་བཏངམ་ད་ལུ་ཏེ་མདའ་འདི་གཟིག་འཕེན་ཁར་མ་ཕོགཔ་ཅིག་སྦེ་འབད་ཞིནམ་སྟག་རོང་ཨ་ནི་གཟིག་འཕེན་གླིང་གི་དཔའ་བརྟུལ་གྱི་གདོང་ཁ་ལུ་རྡོ་གནམ་མེད་ས་མེད་རྡོ་སྦོམ་ཅིག་འདུག་ཟེར་མས། རྡོ་སྦོམ་ཤོས་གཡག་བཟུམ་ཅིག་འདུག་ཟེར་མས། ཨ་ནི་ཁ་ལུ་རེག་ཅི་ཟེར་མས། ཐང་རྩེ་གཡུ་འབྲུག་གི་མདའ་འདི་ཨ་ནི་རྡོ་འདི་ཁ་ལུ་ད་ལུ་རྡོ་འདི་འུར་སྒྲ་དང་བཅས་པ་སྦེ་ང་བཅས་ར་རྡོ་ཟེར་སྐད་འོ་དེ་སྐད་གནམ་མེད་ས་མེད་འཇིགས་སྒྲ་དང་བཅས་པའི་འུར་སྒྲ་དང་བཅས་པའི་ཐོག་ལས་སྦེ་རྡོ་འདི་བཏོག་སྟེ་ར་བཏང་ཡི་ཟེར་ཨིན་པས་ལགས། དེ་ལས་ནཱ་ལས་ཕར་ལུ་གཟིག་འཕེན་ནི་དེ་ལས་ཏེ་དགོངསམ་ཁྲེལ་ཤུགས་ཀྱིས་སྦེ་སྟག་རོང་གླིང་གི་དཔའ་བརྟུལ་གཟིག་འཕེན་འདི་གིས་མདའ་གཉིས་བྱིའུ་བྱིའུ་ས་ར་སྦེ་དེ་ལས་ཏེ་ཐང་རྩེ་གཡུ་འབྲུག་གི་མདའ་འདི་བཏང་ཡི་ཟེར་མས། ཁོ་ཡང་སྐྱེས་པ་དཔའ་བོ་སྦེ་རིག་འབད་ནི་འདི་གིས་ང་རྒྱལ་ལངས་ཏེ་གི་སྦེ་དེ་ལས་ཏེ་དོན་དག་འདི་ཏེ་བཟོད་པ་སྒོམ་མ་ཚུགས་པར་ཏེ་བཏང་མི་སྒང་ལས་དེ་ལས་ཐང་རྩེ་གཡུ་འབྲུག་གི་མདའ་བཏངམ་ད་ལུ་ཏེ་ཐང་རྩེ་གཡུ་འབྲུག་འདི་གནམ་མེད་ས་མེད་སྟོབས་དང་ནུས་པ་བསམ་གྱིས་མི་ཁྱབ་པ་ཡོད་ནི་འདི་གིས་ཏེ་མདའ་གཉིས་འདི་ཁོང་གིས་འགྱོཝ་ད་ལུ་ཁོ་གིས་མདའ་ལས་མི་བཟུང་བར་འབད་ཞིནམ་མདའ་འདི་ཏེ་ནམ་མཁའ་སྟོང་མི་སྦུག་ལས་ར་མདའ་འདི་ལག་པ་གིས་བཟུང་བཞགཔ་མས་ཟེར་མས། ཁོ་གིས་ནཱ་ལས་ཕར་གཟིག་འཕེན་གྱིས་བཏང་པའི་མདའ་གཉིས་འདི་ཁོ་གིས་བར་ན་ལས་ར་མདའ་འོང་འཕྲོ་སྦེ་ར་ཁོ་གིས་སྦོ་ལོགས་ལྷོདཔ་ཅིག་མདའ་གཉིས་ཆ་ར་ལག་པ་གིས་བཟུང་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་མདའ་བཙུགས་ས་གི་དེམ་ཅིག་འདུག་ཟེར་མས། ཨ་ནི་ནང་ལུ་བཙུགས་འབད་ཞིནམ་ཏེ་ལོག་ཡར་སོ་ཡི་ཟེར་མས། ཐང་རྩེ་གཡུ་འབྲུག་འདི་གིས་ཚུར་ད་མ་ལོག་ཟེར་སླབ་མས། ད་དེ་ལས་ཏེ་དོ་རུང་ཁོ་ང་རྒྱལ་གྱི་ཐོག་ལས་སྦེ་དེ་ལས་ཏེ་མདའ་ཅིག་བཏང་ཡི་ཟེར་མས། མདའ་ཅིག་བཏངམ་ད་ལུ་དེ་ལས་ཏེ་དེ་ནང་གི་དམག་དཔོན་དེ་ལས་ཏེ་ཧོར་གྱི་དམག་དཔོན་གཅེས་ཕྲུག་ཨ་ཟེར་མི་འདི་ཁ་ལུ་ཨ་ནི་གི་རྟ་གི་སྒ་ཁར་ཕོག་ཅི་ཟེར་སླབ་མས། རྟ་འདི་སྒ་འདི་ཁར་ཕོག་སྟེ་སྒ་འདི་གཉིས་ཀ་རྐྱབ་སྟེ་ར་བཀག་བཏང་ད་ལོ་ཟེར་ཨིན་པས་ལགས། དེ་ལས་དེ་ཚེ་ཨ་ནེམ་ཅིག་སྦེ་རང་རང་སོ་སོ་གི་ཕོ་ཚོད་མ་ཤོར་བར་སྦེ་རང་རང་སོ་སོ་གི་ཚོད་བཟུང་སྟེ་གི་སྦེ་ཧོར་གྱི་དམག་དཔོན་གཉིས་དམག་སྒར་ནང་ལུ་ཧ་སི་ཟེར་མས། དེ་ལས་སྟག་རོང་གཟིག་འཕེན་འདི་ལོག་སྟེ་གི་སྦེ་ད་རེས་ཨ་ནེམ་ཅིག་སྦེ་དགའ་ཟེར་མནོ་སྦེ་ཏེ་གླིང་གི་སྒར་ནང་ལུ་ཏེ་ལོག་ཚུར་ད་དེ་ལས་ཏེ་ཕེབས་ཅི་ཟེར་ཨིན་པས་ལགས། ཏེ་ཁོ་ཚུར་གླིང་གི་སྒར་ནང་ཕེབས་ད་ལུ་དེ་ལས་ཏེ་ གླིང་གི་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཁོ་ལུ་ཇ་དང་ཆང་གི་བསུ་བ་འདི་ཚུ་འབད། ད་རེས་ཁྱོད་ཀྱིས་གཏའ་མ་ལེགས་ཤོམ་སྦེ་ཐོབ་ཅི་ཟེར། དམག་དཔོན་ཐང་ནག་རྩེ་གི་འདི་དམ་ལུ་བཏགས་སོང་ནི་འདི་གིས་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར། དེ་ལས་ཏེ་དགའ་སྟོན་འདི་ཚུ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཇ་དང་ཆང་འདི་ཚུ་དང་དེ་ལས་ཁོ་ལུ་བསྟོད་པ་རྐྱབ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་རྒྱ་ཚ་ཞལ་དཀར་འདི་གླིང་གི་དཔོན་རྒྱ་ཚ་ཞལ་དཀར་འདི་ཨ་ནི་ཡོད་དོ་མས། ཏེ་རྒྱ་ཚ་གིས་གཟིགསཔ་ད་ལུ་ད་ད་ལྟོ་དེ་ནང་ལུ་འཛོམས་དགོ་མི་གི་གླིང་གི་དཔའ་བརྟུལ་དྲག་དྲགས་ཏེ་ང་བཅས་ར་འབད་བ་ཅིན་བསྟུན་གྲོས་རྐྱབ་ས་ལུ་འཛོམས་དགོ་མི་གི་ག་ར་དེ་ནང་ལུ་འཛོམས་འདུག་ཟེར་མཁྱེན་ཞིན་ན་སྦེ་འབད་ཞིནམ་ད་རྒྱ་ཚ་གིས་གསུངས་ཡི་ཟེར་མས། ད་ད་རེས་དམག་འདི་ཨ་ནེམ་ཅིག་ཨིན། ཕར་ལས་ཚུར་མ་འོང་པ་ཅིན་ནཱ་ལས་ཕར་ད་ཏེ་འགྱོ་དགོཔ་མིན་འདུག་ཟེར། ད་ད་རེས་ང་བཅས་ད་ནཱ་ལས་ཕར་ད་ག་དེ་སྦེ་འབད་ནི་ཨིན་ན་གི་ཏེ་ལོ་རྒྱུས་ཅིག་སླབ་དགོ་པས་ཟེར་ཞིནམ་ཏེ་རྒྱ་ཚ་ཞལ་དཀར་གྱིས་དེ་ལས་ཏེ་དམག་གི་བཀོད་རྒྱ་འདི་ད་ཨ་ནཱ་ལུ་བཏང་ཡི་ཟེར་ཨིན་པས་ལགས། ཡ་ཟེར་གླིང་གི་ཚོ་ཆེན་ལྷ་སྡེ་དཀར་པོ་ལགས་ཟེར། ད་ཡོད་དགོ་མི་འཛོམས་དགོ་མི་གི་གླིང་གི་དཔའ་བརྟུལ་30ཐམ་པ་འདི་ད་རེས་འདི་ནང་ག་ར་གཅིག་ཁར་འཛོམས་ཏེ་འདུག་ཟེར། ད་དེ་འབད་ནི་འདི་གིས་ཏེ་ང་གིས་ཁྱེད་ཀྱི་ཆ་ཁྱབ་ལུ་དམག་གི་བཀོད་ཁྱབ་ཅིག་བཀའ་རྒྱ་ཅིག་དམག་གི་བཀོད་རྒྱ་ཅིག་བཏང་དགོ་པས་ཟེར། ད་ཨ་ནི་འདི་ཁྱེད་ཆ་ཁྱབ་ཀྱི་ཞལ་ལུ་ཉན་གི་ང་གིས་སླབ་མི་འདི་ལུ་ཉན་ནི་གི་མནོ་བསམ་བཏང་ཞིན་ན་སྦེ་ལེགས་ཤོམ་སྦེ་ཉན་སྨ་རེ་ཟེར་ཞུ་ཞིནམ་ཏེ་རྒྱ་ཚ་ཞལ་དཀར་གྱིས་ད་ནཱ་ལས་ཕར་ད་འབད་དགོཔ་བཅའ་དགོཔ་འདི་ཚུ་ཡར་ལས་གཟི་འཕེན་གྱི་གྲོས་གཞི་ཅིག་བཙུགས་བཞག་སྟེ་འབདཝ་ད་ཨ་ནི་གི་ཐོག་ལུ་རྒྱ་ཚ་གིས་དེ་ལས་ཏེ་དམག་གི་བཀོད་ཁྱབ་ཐག་བཅད་པའི་གི་དེ་ལས་གླུ་ཅིག་ཨ་ནི་བཏང་ཡི་ཟེར་ཨིན་པས་ལགས། གླུ་ཐ་ལ་ལ་ནི་ཐ་ལ་རེད་ཟེར། ཐ་ལ་ནི་ཐ་ལིང་ལ་ལ་རེད་ཟེར། གླུ་ཁྱོད་ཀྱི་སྟོད་ནི་ཨ་ནི་དགུང་ཟེར། ད་ཁོ་གིས་ད་ལྷ་ཀླུ་དང་དེ་ཚུ་ལུ་བསྟོད་པ་རྐྱབ་མེན་མས་ལགས། ད་གླུ་མཆོད་པ་དང་བསྟོད་པ་གཉིས་ཆ་ར་ནམ་མཁའི་དགུང་ནི་དབྱིངས་ལུ་ཨིན་ཟེར་སླབ་མས། ནམ་དགུང་ནི་དབྱིངས་ལུ་མ་མཆོད་ནམ་དགུང་ནི་དབྱིངས་ལུ་མ་བསྟོད་པ་ཅིན་ང་བཅས་ར་གི་དམག་གི་མགུ་ཏོ་དང་དར་ལྕོག་འདི་ཚུ་ནམ་མཁའ་དབྱིངས་ལུ་འཕྱར་དགོ་པས་ཟེར་སླབ་མས་ལགས། དགུང་ནི་དབྱིངས་ལུ་ཏེ་སྟོན་དགོ་པས། དེ་འབད་ནི་འདི་གིས་གླུ་གི་མཆོད་པ་འདི་ནམ་མཁའ་ལུ་ཕུལ་ནི་ཨིན་ཟེར་ཨིན་པས་ལགས། ནམ་མཁའ་ལུ་གླུ་ཡི་མཆོད་པ་མ་ཕུལ་བ་ཅིན་ཏེ་ང་བཅས་ར་གི་དམག་གི་དར་ལྕོག་སྟོན་ས་ནམ་མཁའ་ལུ་ཨིན་པས། དེ་མིན་འདུག་ཟེར་སླབ་མས། དེ་ལས་དེ་འབད་ནི་འདི་གིས་གླུ་ཁྱོད་ཀྱི་སྟོད་ནི་ཆ་ར་བར་སྣང་ཁམས་ལུ་མཆོད་ནི་ཨིན་ཟེར་མས། ཏེ་བར་སྣང་ཁམས་ལུ་མ་མཆོད་པ་ཅིན་ང་བཅས་ར་གི་ལུས་གཟུགས་ཁར་གྱོན་པའི་གི་ལུས་ཀྱི་ཁྲབ་དང་དེ་ཚུ་བཞག་སའི་གི་ས་གོ་མི་འོང་ཟེར་སླབ་མས། དེ་འབད་ནི་འདི་གིས་བར་སྣང་ཁམས་ལུ་མཆོད་པ་ཕུལ་ནི་ཨིན་ཟེར་མས། ད་གླུ་མཆོད་པ་དང་བསྟོད་པ་གཉིས་ཆ་ར་ས་གཞི་མི་ལུ་ཨིན་ཟེར་སླབ་མས། ཏེ་ས་གཞི་མི་ལུ་མཆོད་པ་ཕུལ་བསྟོད་པ་མ་བྱས་པ་ཅིན་དེ་ལས་ང་བཅས་ར་གི་རྐངམ་བཞག་སའི་ས་གོ་མིན་འདུག། རྐངམ་བཞག་སའི་གི་ས་གོ་ཏེ་སྲིད་དེ་ས་ལུ་ཨིན་པས་ཟེར་སླབ་མས། དེ་འབད་ནི་འདི་གིས་ས་གཞི་མི་ལུ་མཆོད་པ་དང་བསྟོད་པ་གཉིས་ཆ་ར་ཕུལཝ་ཨིན་ཟེར་སྦེ་ཡོད་ཤུལ། ད་ས་འདི་ས་ངོ་མ་ཤེས་པ་ཅིན་གླིང་གི་དམག་སྡེ་ཡང་ལྷ་ཐང་ཁྲ་མོ་ཟེར་མི་འདི་ནང་ཨིན་ཟེར་མས། གླིང་གི་དམག་སྒར་ནང་ཨིན་ཟེར་སླབ་པའི་ལོ་རྒྱུས་མས་ལགས། ད་གླིང་གི་དམག་སྒར་གྱི་སྦུག་ལུ་ཨིན་ཟེར་སླབ་མས་ལགས། ད་ལྷ་དགུའི་གུར་མཐོང་བ་དོན་ལྡན་ཟེར་མི་འདི་ནང་ཨིན་ཟེར་ཨིན་མས་ལགས། ད་གུར་འདི་གི་བཤད་པ་བཟུམ་ཅིག་རྐྱབ་ཨིན་པས། གུར་འདི་གི་ཕྱི་ཁ་ལས་ཏེ་ཁྱོད་ད་གུར་འདི་ནང་ཏེ་འཇའ་ཚོན་སྣ་ལྔ་བཟུམ་སྦེ་ད་ཨ་ནི་བཟུམ་གྱི་རི་མོ་འདི་ཚུ་མ་འདྲཝ་མ་འདྲཝ་སྦེ་རྐྱབ་ཡོད་ཡོདཔ་ཨིན་མས། ནང་ན་ཀཝ་མི་དགོ་པའི་གི་གུར་ཨིན་ཟེར་སླབ་མས་ལགས། ད་ཀཝ་འདི་ག་ཅི་ནང་ན་ཀཝ་གི་བཤད་པ་རྐྱབ་མས། མེ་ཏོག་པདྨ་གི་ཀཝ་བཟུམ་སྦེ་འཇའ་ཆི་ཆི་སྦེ་ཡོད་དོ་མས་ལགས། ཏེ་གུར་འདི་གླིང་སེང་ཆེན་རྒྱལ་པོའི་གི་གུར་ཨིན་ཟེར་མས། གེ་སར་རྒྱལཔོ་བཞུགས་པ་ཅིན་ཨ་ནི་དེ་ལས་ཏེ་གྱད་ཆེན་ལཱ་གི་འབདཝ་ད་ལུ་ཏེ་གཞན་དང་གཞན་ལུ་ཏེ་གུར་འདི་སྤུབ་ནི་གི་འོས་འབབ་མིན་འདུག་མས། ཨ་ནི་གེ་སར་རྒྱལ་པོའི་གུར་ཨིན་ཟེར་མས། ཉིནམ་ཏེ་དུས་ཚོད་ནམ་ཁག་ཆེཝ་ད་ལུ་སྤུབ་མ་བཏུབ་ཅིག་ལུ་གང་བྱུང་མང་བྱུང་སྦེ་ཏེ་མ་ཉིནམ་སྤུབ་ཆོག་པའི་གུར་ཅིག་མེན་ཟེར་མས། ཏེ་ཉིནམ་ད་རེས་སྤུབ་ཨིན་ཟེར་མས། ཏེ་ཉིནམ་ད་རེས་གེ་སར་མེད་པའི་གི་ཤུལ་ལུ་ང་ཨིན་མས། ཏེ་ང་གིས་སྤུབ་ཨིན་ཟེར་ཨིན་པས་ལགས། ད་ཕོ་ང་དང་ང་ངོ་མ་ཤེས་པ་ཅིན་ཁོ་རའི་གི་བཤད་པ་དམག་རིན་པོ་ཆེ་བདུད་འདུལ་ཟེར་ཁ་མི་འགྱུར་སྙིང་ཤུགས་ཁྲོ་རྫོང་ཟེར་མི་འདི་ནང་ལས་གདོང་འབུམ་མི་རྒྱ་ཚ་ཞལ་དཀར་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། དོ་རུང་ཚར་གཅིག་སེམས་གཞན་ཁར་མ་ཡེངས་སྙིང་གཞན་ཁར་མ་ཡེངས་པར་གླིང་གི་དཔའ་བརྟུལ་ཆ་ཁྱབ་ནཱ་ཉན་ཟེར་སླབ་མས་ལགས། སྙིང་མ་ཡེངས་པར་ང་ལུ་གསན་ད་ཟེར། སེམས་གངས་དཀར་རྒྱུད་ནས་བསམ་མི་མཐོང་ཟེར། སེམས་དཀར་རིལ་གྱི་ཐོག་ལས་སྦེ་མནོ་བསམ་ལེགས་ཤོམ་སྦེ་བཏང་ཟེར་སླབ་མས་ད། ད་ཨ་ཆེན་གྱི་ཧོར་གྱི་གུར་དཀར་འདི་གིས་ང་བཅས་ལུ་མ་འབདཝ་ཟེར་མི་འདི་མི་འབད་དགུ་འབད་མི་གཅིག་དགུ་གཅིག་ཅིག་འབད་དེ་གིས་སྦེ་ང་བཅས་ལུ་བརྙས་བཅོས་འབད་བ་གིས་ཁོ་གིས་ལང་ར་ལང་སི་སི་ཨ་ནི་ཁོ་ཨིན་ཟེར་མས། ད་ཨ་ནི་སྦེ་ཐད་རི་བ་རི་ཨིན་མེན་ན་ཟེར། ང་བཅས་ཀྱི་གླིང་གི་ཁ་ཐུག་ལུ་ཧོར་གུར་དཀར་འདི་གིས་ག་དེ་ཚུན་ཚོད་མ་བཏུབ་པས་ཟེར། བརྙས་བཅོས་ག་དེ་སྦེ་འབད་ཡི་ཟེར། བུ་སྣང་ངུ་གཡུ་ཡི་མེ་ཏོག་འདི་སད་ཀྱིས་བཅོམ་བཏང་ཡི་ཟེར་སླབ་མས། ཁོ་གིས་བཅོམ་བཏང་ཡི་ཟེར་མས། ཧོར་གུར་དཀར་གྱི་དམག་ནང་ཤི་སོ་ཡི་ཟེར་སླབ་མས། དེ་ལས་ད་གླིང་གི་དཔའ་བརྟུལ་དག་པ་ཅིག་བསད་ཡི་པ་ཏེ་ཨ་ནི་འདི་ཚུ་དེ་སྦེ་འབད་ཡི་ཟེར་མས། ད་རུང་འདི་གིས་མ་ཚད་པར་དེ་ལས་ད་ཁོ་གིས་ད་རུང་འདི་གི་མི་ངོ་མ་ད་ཡ་ཡ་མ་མ་འཛུལ་ཏེ་གིས་སྦེ་ཤར་གླིང་དཀར་སྟོད་ཀྱི་གཡོན་གྱི་ཁ་ཐུག་གི་ལུངམ་ག་ར་དམག་གིས་བཀང་སྟེ་གིས་སྦེ་ད་ཨ་ནི་སྦེ་འདུག་ཟེར་སླབ་མས་ལགས། དེ་ལས་ཏེ་དམག་འོང་མི་སྒང་ལས་དེ་ནང་གི་ཏེ་ཤིང་འཐུ་དགོ་པས། རྩྭ་ག་ནི་ག་ར་ཁོང་གིས་ལོངས་སྤྱོད་དགོ་པས་མེན་ན། ད་ཨ་ནི་སྦེ་འབད་སྒང་ལས་དམག་གིས་བཀང་བ་གིས་མ་ཚད་ ཡར་གྱི་རྩྭ་སྐྱེ་ས་ཅིག་འདི་ཁོང་གིས་བརྔ། ཤིང་སྐྱེ་ས་ཅིག་འདི་ཁོང་གིས་སྐམ། དེ་ལས་ཨ་ནི་སྦེ་སྦེ་ཆུ་གཏོར་ཏེ་གི་སྦེ་ཆུ་འབབ་ས་ཅིག་འདི་ཆུ་འཐུང་། དེ་ལས་ཧོ་མ་ལྷུང་། ག་ར་ཨ་ནི་སྦེ་འབད་ས་ཨིན་ཟེར་ཨིན་པས་ལགས། ཤིང་མགུ་ཏོ་གཏོར་ཏེ་གི་སྦེ་ཐལཝ་བཟོ། ཡར་ལུ་བརྡབ་བཏང་། ད་ཨ་ནི་སྦེ་མི་སེར་བསད་པའི་གི་ལས་ལཱ་ག་ར་ཁོང་གིས་ཨ་ནི་སྦེ་འབད་ས་ཨིན་ཟེར་ཨིན་པས། ད་དེ་འབད་ནི་འདི་གིས་ད་ང་བཅས་རའི་གི་གླིང་གི་ཕ་ཆོས་གླིང་གི་རྒྱལ་ཁབ་དེ་གནམ་ལྕགས་ཀྱི་རལ་གྲི་བཟུམ་འདི་དཔེ་བཞག་མས། ཨ་ནི་འདི་ཁོ་ཧོར་གུར་དཀར་རྒྱལཔོ་གི་ལག་པར་སྤྲོད་ན་མི་སྤྲོད་ནི་འདི་ང་བཅས་ཀྱི་ལག་པར་ཨིན་པས་ཟེར་མས། ད་ཁོ་གིས་མ་མོ་ཨེབ་དོ་ཟེར་མས། ད་ཁོ་གི་ལག་པར་ཤོར་ཡང་མི་ཤོར་ཤོར་ཟེར་མི་འདི་གཏམ་འདི་མི་བདེན་ཟེར་སླབ་མས་ལགས། ད་ཤར་གླིང་དཀར་སྟོད་ལུ་གདུང་རིགས་ཀྱི་ཆེ་བ་རིགས་ཀྱི་ལྷུན་པོ་ཡོད་ཟེར་སླབ་མས། ད་འདི་ནང་ལུ་འབྲིང་གི་སྟག་མོ་ཐང་གང་ཟེར་ཡོད་ཟེར་སླབ་མས། ཆུང་གི་གདུང་སོ་གང་ཡོད་ཟེར་སླབ་མས། དེ་ལས་འདི་གླིང་གི་སྡེ་ཚན་གྱི་སླབ་མས། སེར་པ་སྒང་ལ་ཉི་ཤར་ཟེར་ཡོད་ཟེར་སླབ་མས། གླིང་གི་དམག་གི་སྡེ་ཚན་ཨིན་མས་ལགས། དེ་ལས་གླིང་འོམ་བུ་ཟེར་མཚོ་ལུ་དར་ཆགས་ཞག་ཆགས་དོ་བཟུམ་སྦེ་ཡོད་ཟེར་སླབ་མས། དམུ་ལྗང་མི་ཁྲི་རྟ་འབུམ་ཟེར་ཡོད་ཟེར། གླིང་དཔའ་བརྟུལ་རྩྭ་ཟེར་མ་ཐོན་པར་ཟེར། གླིང་གི་དཔའ་བརྟུལ་འདི་ཚུ་ཟེར་ཟེར་ར་མ་ཐོན་ཚུན་ཚོད་ནང་འཁོད་ལུ་རང་གི་རྒྱལ་ཁབ་འདི་གཞན་ལུ་མི་སྤྲོདཔ་འདི་ཐག་ཆོད་ཨིན་ཟེར་སླབ་མས་ལགས། ད་ནཱ་ལས་མར་གྱི་ལོ་རྒྱུས་འདི་ག་དེ་སྨོ་ཟེར་བ་ཅིན་ང་དཔའ་བོ་རྒྱ་ཚ་ཞལ་དཀར་ངེ་ང་རའི་གི་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཧོར་གུར་དཀར་གྱི་མགུ་ཏོ་འདི་ཨོལ་ལྐོག་འདི་ལེན་མ་ཚུགས་མི་མ་ཅིག། དེ་ལས་ཨ་ནི་སྦེ་ལེན་མ་ཚུགས་པ་ཅིན་ང་དཔའ་བོ་རྒྱ་ཚ་ཞལ་དཀར་འདི་དཔོན་ཨིན་ཟེར་དེ་སྦེ་ཉམས་སྟོན་ཏེ་གི་སྦེ་མི་སྡོདཔ་ཐག་ཆོད་ཨིན་ཟེར། ང་དྲོ་པ་ཟེར་དྲོ་པ་ཕྱི་རུ་ཟེར་ཕྱི་རུ་ཉི་མ་ཟེར་ཉི་མ་ར་ཨིན་ཅི་མིན་ཅི་ང་དམག་ནང་འགྱོ་ནི་ཨིན་ཟེར། ང་དཔོན་ཨིན་ཟེར་ཞིནམ་དེ་ལས་ཏེ་མཚོན་ཁབ་ཅིག་ར་མ་གཡུག། དེ་ལས་ཏེ་རྟ་གོམ་ཐེ་གང་ར་མ་སྤོ། ཨ་ནི་སྦེ་ཏེ་ནཱ་ཁྲི་ཁར་སྡོད་སྡོད་ས་ར་བཞུགས་དགོ་ཤེས་མི་ས་འུ་ཤ་ས་ར་ང་ཨ་ནི་སྦེ་རྩ་དང་སྤུ་ལས་ར་སྡོད་ཟེར། ཧོར་གུར་དཀར་རྒྱལ་པོའི་གི་མགུ་ཏོ་འདི་ངེ་གི་ལག་པར་ལེན་མ་ཚུགས་ཚུན་ཚོད་ནང་འཁོད་ལུ་ཟེར། ཨ་ནི་སྦེ་སླབ་མས་ལགས། དེ་མེན་པར་ཡང་ཅིན་པ་ཅིན་ཧོར་གུར་དཀར་གྱི་མགུ་ཏོ་འདི་ལེན་མ་ཚུགས་པའི་གི་འོག་ལས་ཧོར་སྡེ་ཚུ་དམག་འབུམ་12་ཡོད་པའི་ལོ་རྒྱུས་མས། ཨ་ནི་དམག་འབུམ་12་འདི་མི་དང་རྟ་དང་ག་ར་ལྷག་འགྱོ་མེད་པར་མ་ཐོབ་མ་བཟོ་མ་ཚུགས་ཚུན་ཚོད་ནང་འཁོད་ལུ་ང་རྒྱ་ཚ་ཞལ་དཀར་ཟེར་མི་འདི་ཡུདཔ་ཐེངས་ཅིག་ར་ངེ་འཚོ་མི་སྡོད་ཐག་ཆོད་པའི་ཤུལ་ཨིན་སྨ་རེ་ཟེར། དེ་ལས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཡང་ཅིན་པ་ཅིན་སྒང་དང་སྤང་ཨ་ནི་འདི་ཚུ་ག་ར་རོ་གིས་བཀང་ནི་ཅིག། གཤོང་འདི་ཚུ་ག་ར་ཁྲག་གིས་བཀང་ནི་ཅིག། ཨིན་ཅི་མིན་ཅི་བཟོ་ར་བཟོ་ནི་ཨིན་ཟེར། དེ་གིས་མི་ཚད་པར་ཨ་ནཱ་ལས་ཕར་འབད་མི་གི་གཙང་ཆུ་གནམ་མེད་ས་མེད་ཆུ་སྦོམ་འདུག་པ་སྨོ། ཨ་ནི་ཆུ་འདི་ཁྲག་ལུ་འགྱུར་མ་ཚུགས་ཚུན་ཚོད་ནང་འཁོད་ལུ་ང་རྒྱ་ཚ་ཞལ་དཀར་ངེ་མི་འཚོ་ཟེར། ད་ཨ་ནི་ལོ་གསུམ་ཨ་ནི་སྦེ་ངེ་མ་འཚོ་བར་སྦེ་རྩ་འགེངས་ཏེ་གི་སྦེ་ང་གིས་གླིང་གི་རྒྱལ་ཁབ་འདི་བཟུང་ཚུགས་མི་ཚུགས། གླིང་གི་རྒྱལ་ཁབ་འདི་གིས་སྲུང་ཚུགས་མི་ཚུགས། ང་ལོ་གསུམ་རྩ་འགེངས་ནི་ཨིན་ཟེར། ད་ལོ་གསུམ་གྱི་རྒྱབ་ཁ་ལས་འདི་ང་རའི་གི་ནུ་གཅུང་གེ་སར་རྒྱལཔོ་འདི་གླིང་ལུ་ལོག་བྱོན་ར་བྱོན་འོང་ཟེར། ད་ཨ་ནི་ཁོ་སེང་ཆེན་ནོར་བུ་དགྲ་འདུལ་གེ་སར་རྒྱལཔོ་འདི་བྱང་ལས་ལོག་སྟེ་གི་སྦེ་གླིང་ལུ་ལོ་གསུམ་ཡང་སོ་རེ་མ་བྱོན་བཟུམ་ཅིག་འབད་བ་ཅིན་ང་འབུམ་པའི་གི་ཁོ་མ་བྱོན་བཟུམ་ཅིག། དེ་ལས་ང་དཔའ་བོ་རྒྱ་ཚ་ཞལ་དཀར་གྱི་ངེ་གི་ལུས་འདོམ་གང་འདི་འབག་སྦེ་དམག་ནང་གི་འབག་སྦེ་མ་བཞག་པ་ཅིན་ང་འབུམ་པའི་གི་རྒྱ་ཚ་ཞལ་དཀར་ཟེར་མིང་བཏགས་ཏེ་གི་སྦེ་གཏམ་སྙན་གྲགས་ཁྱབ་སྡོད་མི་འདི་ཁུངས་ག་ནི་མིན་འདུག། དོན་དག་ག་ནི་མེད་པའི་གི་ལཱ་ཨིན་པས། དེ་འབད་ནི་འདི་གིས་ཨ་ནི་ལོ་གསུམ་གེ་སར་བྱང་ལས་མ་བྱོན་ཚུན་ཚོད་ཀྱི་ནང་འཁོད་ལུ་ཨ་ནི་སྦེ་ང་གིས་ཤི་འཐབ་རོ་འཐབ་སྦེ་ང་རའི་གི་སྲོག་ལུ་ཡང་མ་བལྟ་བར་གླིང་གི་རྒྱལ་ཁབ་འདི་གི་དོན་དག་ལུ་ང་གིས་ཨ་ནི་སྦེ་དམག་རྐྱབ་ནི་ཨིན་ཟེར། ང་ལུ་དེ་སྦེ་དཔོན་ཨིན་ཟེར་མི་གི་ཐོབ་ཐང་གིས་ཨ་ནི་སྦེ་འབད་མི་དགོ་ཟེར། ཉམས་སྟོན་ཏེ་དེ་སྦེ་རྩ་དང་སྤུ་ལས་ར་མི་སྡོད་ཟེར་ཨ་ནི་སྦེ་སླབ་མས། ད་ནཱ་ལས་མར་ལུ་དོ་རུང་དམག་གི་ལོ་རྒྱུས་སླབ་ཨིན་མས། ད་ནཱ་ཉན་ཟེར་སླབ་མས། དོ་རུང་ད་ང་བཅས་གླིང་ལུ་སྟོད་གླིང་སེར་པ་མཆེད་བརྒྱད་ཟེར་ཡོད་ཟེར་མས། གླིང་གི་སྟོད་ཀྱི་ཁ་ཐུག་ལུ་ད་ང་བཅས་ར་གི་རྫོང་ཁ་སྦེ་གོ་དོ་བཟུམ་སྦེ་ཨ་ནི་འབདཝ་ད་ལུ་ད་སྟོད་གླིང་སེར་པ་མཆེད་བརྒྱད་ཡོད་ཟེར་མས། དེ་ནང་ལུ་སྡེ་ལུང་པ་ཤོག་ཆེན་བརྒྱད་ཟེར་ཡོད་ཟེར་སླབ་མས། ཨ་ནི་ནང་ལུ་དམག་འདི་གླིང་ལུ་དམག་འདི་གྱངས་ཁ་འདི་མང་ར་མི་མང་མས། སྤྱིར་བཏང་གི་དམག་མི་འདི་མི་སེར་མེན་མས། དམག་སེར་ཕྲུག་ཅན་ལ་900་ཟེར་དམག་ག་ར་སེར་སྦེ་ཨིན་དོ་མས། རྟ་ཡང་སེར་མི་ཡང་སེར་དེ་ལུ་གཟུགས་ཁ་གི་གོ་ཁྲབ་གོ་ཁྲབ་ཡང་ཚུ་ག་ར་སེར་སྦེ། ཨ་ནི་དམག་སེར་ཕྲུག་ཅན་900་ཟེར་ཡོད་ཟེར་སླབ་མས་ལགས། ཨ་ནི་འདི་ཚུ་ད་འབདན་ག་ར་གྲ་སྒྲིག་འབད་ཟེར། ད་འདི་ཚུ་རང་གི་རྟ་དང་ག་དང་བཅས་སྦེ་ཨ་ནི་གསེར་གྱི་བྱ་ཐང་ལུ་ཆགས་དོ་བཟུམ་སྦེ་ད་ཨ་ནི་གསེར་བྱང་ཟེར་ཐང་ཅིག་ཡོད་དོ་མས། ཨ་ནི་ནང་ལུ་ད་གྲ་སྒྲིག་སྦེ་ཐོན་ཤོག་ཟེར། ད་དེ་གི་དཔོན་འདི་ཨ་ནི་ སྟོད་གླིང་གསེར་པ་མཆེད་བརྒྱད་ཟེར་མི་གི་དཔོན་འདི་ད་ཨ་ནི་ནང་གི་དཔོན་མཐོ་ཤོས་འདི་གསེར་པའི་ཉི་འབུམ་དར་ཡག་ཟེར་མི་ཨིན་དོ་མས། ཨ་ནི་ཁོ་རང་གི་འོག་གི་དམག་གི་དམག་འདི་ཚུ་ཨ་ནི་ག་ར་བཀུག་ཞིནམ་ལས་དམག་གི་དམག་དཔོན་སྦེ་ཨིན་ཅི་མིན་ཅི་དཔོན་ཁོ་ར་འོང་དགོ་ཟེར། ད་བཀའ་གནང་མི་རྒྱ་ཚ་གིས་ཨ་ནི་ཁྱོད་ར་འབད་ཟེར། དེ་གི་དམག་གི་དམག་དཔོན་འདི་ཏེ་སྤྱི་ཁྱབ་འདི་དེ་ལས་དེ་དམག་གི་དམག་དཔོན་འདི་ཁོ་འབད་ཟེར། དེ་ལས་བར་ལས་འོང་མི་གི་ཚོ་དྲུག་ཟེར་ཁོང་འདི་ཚུ་ང་བཅས་བཟུམ་ཅིག་འབད་བ་ཅིན་ཕར་གླིང་གི་རྫོང་ཁག་གླིང་གི་རྫོང་ཁག་དང་མངའ་སྡེ་གཞན་ཁར་སྡོད་མི་འདི་ཚུ་མས་པ། ཏེ་ནཱ་ལུ་འདན་མ་ལོ་སེང་སྟག་ལོ་དགའ་ལྡན་ལོ་ཟེར་མི་ཚུ་རྒྱལ་ས་ནང་སྡོད་མི་གི་ཡོད་ན་མེད་ན་ཨིན་པས། ད་ཨ་ནི་འདི་ཁོང་འབད་ཟེར་མས། ད་དེ་ལས་གླིང་གི་བར་གླིང་འོང་མི་ཚོ་དྲུག་ཟེར་འདུག། ཨ་ནི་ནང་གི་སྡེ་ཤོག་ཆེན་ལུང་པ་དྲུག་ཟེར་ཡོད་ཟེར་མས། ཨ་ནི་ནང་ལུ་དམག་སྙིང་ཁྲོ་ཅན་ལ་700ཡོད་ཟེར། དམག་700འོང་མི་ཨིན་ཟེར་མས། ཨ་ནི་ནང་ལུ་དམག་ཏེ་དེ་སྦེ་ག་ར་ཏེ་དཀརཔོ་ཨིན་ཟེར་མས། དངུལ་གྱི་མདོག་སྦེ་གོ་ཁྲབ་དང་མཚོན་དང་ཨ་ནི་ཚུ་ག་ར་ཨ་ནི་700ཡོད་ཟེར་མས། ད་ཨ་ནི་འདི་ཚུ་གྲ་སྒྲིག་སྦེ་འབད་ཟེར། དེ་ནང་གི་དམག་གི་དམག་དཔོན་འདི་དེ་ནང་གི་དཔོན་འོང་མི་ཨ་ནུ་དཔའ་སེང་ཟེར་མི་ཅིག་འདུག། ཨ་ནི་ཁོ་ར་འབད་ཟེར། དམག་གི་དམག་དཔོན་འདི། དེ་ལས་ཁོ་ར་དམག་དཔོན་སྦེ་འབད་ཞིནམ་ལས་དམག་འདི་ཚུ་གྲ་སྒྲིག་སྦེ་ད་འཁྱིད་འོང་དགོ་ཟེར། ད་གླིང་ལུ་སྨད་གླིང་དམུ་ལྗང་སྡེ་བཞི་ཟེར་ཡོད་དོ་མས། ཨ་ནི་གླིང་གི་སྨད་ཀྱི་ཁ་ཐུག་ལུ་དེ་ལས་དམུ་ལྗང་སྡེ་བཞི་ཟེར་མི་འདི་ནང་ལུ་སྡེ་ཤོག་ཆེན་ལུང་པ་བཞི་ལ་བཞི་ཟེར་ཡོད་ཟེར་མས། དེ་གི་འོག་ལུ་དོ་རུང་ད་ཨ་ནི་ནང་ལུ་དམག་དུང་ཕྱུར་ཅན་ཟེར་ག་ར་དམག་དུང་དཀར་གྱི་ཁ་དོག་སྦེ་དཀརཔོ་སྦེ་500ཡོད་ཟེར་སླབ་མས་དམག། ཨ་ནི་ནང་ལུ་ག་ར་གྲ་སྒྲིག་སྦེ་འབད་ཞིནམ་ལས་དེ་ལས་ཏེ་དེ་ནང་གི་དམག་དཔོན་འདི་དམུ་ལྗང་རིན་ཆེན་དར་ལུ་ཟེར་མི་འདི་གིས་ཏེ་དམག་དཔོན་འདི་ཁོ་གིས་འབད་ནི་ཨིན་ཟེར། ད་ཨ་ནི་གི་འོག་ལས་དམག་དཔོན་འབད་ཞིནམ་ལས་འོང་དགོ་ཟེར། དེ་ལས་གླིང་གི་ཀ་རུ་སྟོང་སྐོར་12ཟེར་ཡོད་དོ་མས། དོ་རུང་སྡེ་ཚན་ཅིག། ཨ་ནི་ནང་ལུ་ཆོས་ཀྱི་ཚ་མེད་ཚ་ཞང་ཟེར་ག་ར་གླིང་གི་དེ་ལས་ཏེ་སྐུ་འཁོར་གྱི་རིགས་མས། ཨ་ནི་འདི་ལུ་དེ་ནང་ལུ་དམག་སྒྱུ་འཕྲུལ་ཅན་ལ་སྟོང་ཚོ་དགུ་ཟེར་དམག་སྟོང་ཕྲག་དགུ་ཡོད་ཟེར་མས། ཨ་ནི་ནང་འབདན་དམག་སྟོང་ཕྲག་དགུ་ཡོད་ཟེར་མས། དེ་ནང་ལུ་ག་ར་དམག་གི་མགུ་ཏོ་ཁ་གི་ད་འདི་བྱ་རྒོད་ཀྱི་སྒྲོ་ཚུ་འདི་ཡོད་ཟེར་སླབ་མས། ཨ་ནི་གྲ་སྒྲིག་འབད་ཞིནམ་ལས་དེ་གི་དམག་དཔོན་འདི་ཀ་རུ་ཉི་མ་རྒྱལ་མཚན་ཟེར་མི་འདི་ཨིན་ཟེར་སླབ་མས་ལགས། ཨ་ནི་ཁྱོད་ཀྱིས་དམག་དཔོན་འབད་ཞིནམ་ལས་དམག་འདི་ཨ་ནི་སྦེ་འཁྱིད་འོང་དགོ་ཟེར། དེ་ལས་གླིང་གི་ནཱ་རོ་སྟོང་སྐོར་11ཟེར་ཡོད་དོ་མས། ཨ་ནི་གི་ནང་ལུ་འབྲིང་གི་གླིང་གི་ཚ་ཞང་ཟེར་མི་འདི་ཨིན་ཟེར་མས། དེ་ནང་ལུ་དམག་ལྕགས་ཁྲུ་ཅན་ལ་སྟོང་ཚོ་བདུན་ཟེར་དམག་ག་ར་གོ་ཁྲབ་མགུ་ཏོ་ཁ་གི་ལྕགས་ཞྭམོ་གཟུགས་ཁ་གི་གོ་ཁྲབ་ག་ར་ལྕགས་ཀྱི་སྦེ་ཨིན་ཟེར་མས། ཨ་ནི་ནང་ལུ་དམག་སྟོང་ཕྲག་བདུན་ཡོད་ཟེར་སླབ་མས། དེ་ག་ར་གྲ་སྒྲིག་སྦེ་འབད་ཞིནམ་ལས་དེ་ནང་གི་དམག་དཔོན་འདི་ནཱ་རོ་ཐར་པ་རྒྱལ་མཚན་ཟེར་མི་འདི་དམག་དཔོན་སྦེ་འབད་ཞིནམ་ལས་དམག་གྲ་སྒྲིག་རྐྱབ་འཁྱིད་འོང་དགོ་ཟེར་ཤོག་ཟེར། དེ་ལས་ལྡན་ཁ་ར་སེ་ར་ཟེར་གསུམ་འདུག། ཨ་ནི་ནང་གི་ཁྱུང་གི་སྨུག་པོའི་གི་ཚ་ཞང་ཟེར་མི་འདི་ཨིན་ཟེར་མས། དེ་ནང་ལུ་སྡེ་ཤོག་ཆེན་30ཡོད་ཟེར་མས། དེ་གི་ནང་ལུ་དམག་ག་དེམ་ཅིག་ཡོད་ཟེར་བ་ཅིན་དམག་དར་ཁྲུ་ཅན་ལ་900ཡོད། ཏོ་ཁ་ལུ་ཏེ་དར་འདྲ་མ་འདྲ་བཏགས་སྦེ་འབད་མི་གི་དམག་གི་ག་ར་རང་ཨ་ནཱ་སོ་སོ་གི་ཏེ་ངོ་རྟགས་ཨིན་མས། དམག་900ཡོད་ཟེར་མས། ཨ་ནི་འདི་ཚུ་ག་ར་གྲ་སྒྲིག་སྦེ་འབད་ཞིནམ་ལས་འོང་དགོ་ཟེར་མས། དེ་ནང་གི་དམག་དཔོན་འདི་བཟུམ་ཅིག་འབད་བ་ཅིན་བློན་ཆུང་གུ་རུ་རྒྱལ་མཚན་ཟེར་མི་ཅིག་འདུག། ཨ་ནི་གིས་སྦེ་དམག་དཔོན་འབད་ཞིནམ་ལས་འཁྱིད་འོང་དགོ་ཟེར། དེ་ལས་ཏེ་བཙན་པོ་སྟག་རོང་ཤོག་གུ་ཟེར་ཡོད་ཟེར་མས། ད་རུང་གླིང་གི་སྡེ་ཚན། ཨ་ནི་ནང་ལུ་དམག་ལྔ་ཁྲུ་ཅན་ལ་རྒྱ་མཚོ་ཆུ་ཟེར་ཏེ་དམག་མགུ་ཏོ་ཁ་ལུ་དེ་ལས་ཏེ་རྒྱུ་མ་གི་རྟ་གི་རྒྱུ་མ་ཨིན་རུང་གཡག་གི་རྒྱུ་མ་ཨིན་རུང་ནོར་གྱི་རྒྱུ་མ་ཨིན་རུང་བཏགས་བཏགས་པའི་གི་ཨ་ནི་བཟུམ་ཡོད་དོ་མས། དམག་གི་ངོ་རྟགས། ཨ་ནི་ནང་ལུ་དམག་སྟོང་ཕྲག་གཅིག་ར་མས། སྟོང་ཕྲག་གཅིག་ཡོད་ཟེར་མས། རྒྱ་མཚོ་ཆུ་ཟེར་བ་ཅིན། ད་ཨ་ནི་འདི་འཁྱིད་ཤོག་ཟེར་སླབ་མས། དེ་གི་དམག་དཔོན་འདི་ག་གིས་འབད་ནི་སྨོ་ཟེར་བ་ཅིན་སྟག་རོང་ཁྲོ་གི་བེར་དཀར་ཅན་ཟེར་མི་འདི་གིས་འབད་ནི་ཨིན་ཟེར་སླབ་མས། དམག་ཨ་ནི་སྦེ། དེ་ལས་རྟའུ་མི་ཚོགས་དམར་པོ་ཟེར་ཡོད་ཟེར་སླབ་མས་ལགས། དེ་ལས་མགར་བ་རིན་ཆེན་ཕྱག་དྲུག་ཟེར་དོ་རུང་གླིང་གི་སྡེ་ཚན་ཨིན་མས་ལགས། ལྕང་ལོ་ཆུ་གི་སྡེ་པ་ཟེར་ཨ་ནི་སྡེ་ཚན་གསུམ། ཨ་ནི་གསུམ་བསྡོམས་ད་ལུ་དམག་གཡུ་ཁྲུ་ཅན་ཟེར་དམག་གི་ག་ར་གཡུ་གི་མདོག་སྦེ་ཡོད་དོ་ཟེར་ཡོད་ཟེར་སླབ་མས། ཨ་ནི་ནང་ལུ་དམག་700ཡོད་ཟེར་སླབ་མས་ལགས། ད་ཨ་ནི་གི་ག་ར་གྲ་སྒྲིག་སྦེ་འབད་ཞིནམ་ལས་དེ་གི་དམག་དཔོན་འདི་ལྕང་ལོའི་ཁྱེའུ་འབྲུག་རྒྱལ་ཟེར་མི་འདི་གིས་ད་ཨ་ནི་གིས་འབད་དགོ་ཟེར་མས། སེང་ལྕམ་འབྲུག་མོ་གི་སྡེ་ཚན་ཨིན་མས། ཨ་ནི་གིས་འབད་ཟེར་མས། ཁྱོད་ཀྱིས་དམག་དཔོན་འབད་ཞིནམ་ལས་ག་ར་འཁྱིད་འོང་དགོ་ཟེར་སླབ་མས་ལགས། ད་ཨ་ནི་རུ་གཡས་ཤོག་དམག་དཔོན་སེང་སྟག་གིས་ཟེར་ད་ཨ་ནི་ལས་ད་ག་ར་ཨ་ནི་འཛོམས་སོངམ་ད་ལུ་སྤྱིར་བཏང་གི་རང་རང་སོ་སོའི་གི་སྡེ་ཚན་གྱི་དམག་དཔོན་འདི་དམག་དཔོན་རེ་འདུག་པ་སྨོ། རྫོང་ཁག་སོ་སོ་ནང་འོང་མི། ད་ཨ་ནི་འདི་དེ་ལས་འདི་ག་ར་གཅིག་ཁར་འཛོམས་མི་སྒང་ལས་དེ་ལས་འདི་དམག་ཡར་ལུ་གཡས་ཀྱི་ཁ་ཐུག་ལས་ཡར་ལུ་གཡོན་གྱི་ཁ་ཐུག་ལས་ཡར་ལུ་རྒྱབ་ཁ་ལས་ཡར་ལུ་གདོང་ཁ་ལས་སྦེ་སྡོད་དགོ་པ་ཏེ། ད་ཨ་ནི་སྦེ་སྡོདཔ་ད་ལུ་ད་ནཱ་འཛོམས་ས་ཡོད་ཀྱི་ཤུལ་མ་ལུ་ད་ག་ར་གིས་སྤྱི་ཁྱབ་བཟུམ་སྦེ་གཡས་ཀྱི་ཁ་ཐུག་གི་ག་ར་སྤྱིར་བཏང་གི་རང་རང་སོ་སོའི་གི་སྡེ་ཚན་ལུ་དམག་དཔོན་རེ་འདུག། དེ་ལས་འདི་ཁ་གི་ད་ནཱ་བཟུམ་ཅིག་འབད་བ་ཅིན་ཏེ་ཇེ་ནེ་རལ་ཟེར་སླབ་ནི་ཨིན་ན། ཏེ་ཡོངས་ཁྱབ་འདི་དམག་གི་ག་ར་གི་སྤྱི་ཁྱབ་འདི་གཡས་ཀྱི་ཁ་ཐུག་སྤྱི་ཁྱབ་འདི་ གླིང་གི་རྒྱལ་ས་ལུ་བཞུགས་མི་གི་དཔའ་བོ་སེང་སྟག་ཨ་དོམ་ཟེར་མི་ཅིག་ཡོད་པ་ཏེ་སྨོ་ཤིག་ལགས། ཨ་ནི་གི་དཔའ་བོ་སེང་སྟག་ཨ་དོམ་འདི་གིས་འབད་དགོ་སྨ་རེ་ཟེར། ཨ་ནི་དམག་གི་གཡས་ཀྱི་ཁ་ཐུག་གི་རུ་གཡས་ཁ་ཐུག་གི་རུ་ཁག་གཡས་ཀྱི་ཁ་ཐུག་གི་ཨ་ནི་སྤྱི་དཔོན་འདི་དཔའ་བོ་སེང་སྟག་ཨ་དོམ་ཨིན་ཟེར། དཔའ་ངར་མེད་བུ་ལ་ཁྱོད་འདྲ་མེད་ཟེར་མས། དཔའ་བོ་ངར་དྲགས་ཨ་ནི་བུ་ཁྱོད་བཟུམ་མེད་ཟེར་ཨིན་པས་ལགས། ད་ག་ར་གཅིག་ཁར་འཛོམས་ས་གི་རུ་གཡོན་གྱི་ཁ་ཐུག་གི་རུ་ཁག་གཡོན་གྱི་ཁ་ཐུག་གི་སྤྱི་ཁྱབ་འདི་ག་གིས་འབད་ནི་སྨོ་ཟེར་སླབ་པ་ཅིན་ཨ་ནི་དར་འཕེན་དུག་གི་སྡོང་པོ་ཟེར་གླིང་གི་དཔའ་བརྟུལ་རྒྱལ་ས་ནང་བཞུགས་མི་གི་དཔའ་བརྟུལ་ཡོད་ན་མེད་ན་གླིང་གི་ཨ་ནི་དར་འཕེན་དུག་གི་སྡོང་པོ་ཟེར་མི་འདི་ཁྱོད་ཀྱིས་འབད་ནི་ཨིན་སྨ་རེ་ཟེར། གཡོན་གྱི་ཁ་ཐུག་གི་སྤྱི་དཔོན་འདི་ད་ཕོ་རྒོད་པོ་ཐག་ཆོད་ཨ་ནི་ཁྱོད་བཟུམ་ག་ཡང་མེད་ཟེར། ད་རུ་དམག་གི་སྦུག་གི་ཨ་ནི་གི་དམག་དཔོན་འདི་བཟུམ་ཅིག་འབད་བ་ཅིན་ཉ་ཚ་ཨ་བརྟན་ཟེར་ཨ་ཁུ་ཁྲོ་ཐུང་གི་བུ་འདི་ཨ་ནི་ཁྱོད་ཀྱིས་འབད་ནི་ཨིན་ཟེར་མས། སྤྱི་ཁྱབ་འདི་ཨ་ནི་རྐྱེན་ཐག་ཆོད་བུ་ལ་ཁྱོད་འདྲ་མེད་ཟེར་མས། འགྱོ་དང་རྩེ་ཨ་ནི་བཟུམ་ཁྱོད་ལུ་འགྲན་ཟླ་འབད་ཚུགས་མི་གི་མེད་ཟེར་མས། ཨ་ནི་འབད་ནི་འདི་གིས་དམག་གི་སྦུག་གི་སྤྱི་ཁྱབ་འདི་ཁྱོད་ཀྱིས་འབད་ནི་ཨིན་ཟེར། ད་འདི་ཚུ་ག་ར་གི་བསྡོམས་ད་གི་དེ་ལས་ཏེ་སྤྱིར་བཏང་གི་དེ་ལས་ཏེ་ད་གཡས་གཡོན་རྒྱབ་ག་ར་བསྡོམས་མི་གི་ད་ཨ་ནི་ནང་གི་ད་སྤྱི་དཔོན་འདི་ཨ་ནི་རྒྱ་ཚ་ང་ར་ལུ་འབོ་བ་ཨིན་ཟེར། གེ་སར་རྒྱལཔོ་མེད་པའི་འོག་ལས་ད་རིས་ང་ར་ལུ་འབོ་བ་ཨིན། ཏེ་ང་ར་གིས་ར་འབད་ནི་ཨིན་ཟེར། ད་དེ་ལས་དེ་གི་ལྷག་མཇུག་དམག་དཔོན་གཞན་མི་ཆ་ཁྱབ་འདི་ག་ཅི་འབད་ནི་སྨོ་ཟེར་བ་ཅིན་ཁ་ཙ་ཡར་ལས་གླིང་གི་དཔའ་བརྟུལ་ཅིག་གིས་གཟི་འཕེན་གྱིས་དེ་ལས་ཏེ་བཀོད་དོ་བཟུམ་སྦེ་གླིང་གི་ཆུ་འདི་ལུ་རབ་གསུམ་ཡོད་ཟེར་སླབ་མས། ཨ་ནི་རབ་གསུམ་འདི་ཁ་ལས་ཧོར་གྱི་དམག་འདི་ཚུར་མ་ཤོར་བར་ཨ་ནི་རབ་འདི་གསུམ་འདི་སྲུང་པ་ཅིན་མི་དྲག་ག་ཟེར། ཁོ་གིས་ཁ་ཙ་ཡར་ལས་ང་བཅས་ར་བཟུམ་ཅིག་འབད་བ་ཅིན་གྲོས་འཆར་ཅིག་བཙུགས་བཅུག་པ་ཏེ་སྨོ་ལགས། ད་ཨ་ནི་རྒྱ་ཚ་གིས་ད་ཐག་བཅད་གསུངམ་ཨིན་པས། ད་ཧོར་གྱི་རྨ་ཆུ་འདི་ལུ་རབ་གསུམ་ཡོད་ཟེར། ཨ་ནི་སྟོད་ཀྱི་གངས་དཀར་རབ་མཚོ་ལ་ཟེར། སྟོད་ཀྱི་གི་ཏེ་གངས་དཀར་གྱི་རབ་ཡོད་ཟེར་མས། ཨ་ནི་ནང་ལུ་གླིང་གི་དཔའ་བརྟུལ་གྱི་གྲལ་ཁ་ལས་སྟག་རོང་དཔོན་པོ་གཟི་འཕེན་ཆ་ར་འདུས་ཡོད་ཟེར། སྟག་རོང་དཔོན་ཨ་ནི་གི་དཔའ་བརྟུལ་ཏེ་ཁྱོད་ཀྱིས་སྦེ་སྲུང་ནི་ཨིན་ཟེར། ཨ་ནི་ནང་གི་དཔའ་བརྟུལ་ཡོད་ན་མེད་ན་ཁྱོད་ཀྱིས་སྲུང་དགོ་ཟེར། ད་བར་གྱི་འོམ་བུའི་རབ་མཚོ་ཟེར། བར་ན་ཀོ་ལུ་གི་འོམ་བུ་གི་ཟེར་མི་འདི་ཁ་ལས་མར་ས་གོ་འདི་མར་ལུ་ཆུ་གི་རབ་ཅིག་ཡོད་དོ་མས། ཨ་ནི་ནང་ལུ་ང་སྤྱི་དཔོན་སྦེ་མི་སྡོད་ཟེར་སླབ་མས། ང་སྤྱིར་བཏང་གི་དཔོན་ཨིན་ཟེར་ཅི་རུང་ར་ཨ་ནི་གི་ས་གོ་ནང་ལུ་རྒྱ་ཚ་ཞལ་དཀར་ང་ར་ར་འགྱོ་ནི་ཨིན་ཟེར། སྤྱིར་བཏང་གི་སྤྱི་དཔོན་འདི་ང་ཨིན། དེ་འབདཝ་ད་ལུ་ང་དེ་ནང་ལུ་ཉམས་སྟོན་སྦེ་མི་སྡོད། ཨ་ནི་གི་རབ་འདི་དཔའ་བོ་རྒྱ་ཚ་ཞལ་དཀར་ང་ར་གིས་སྲུང་ནི་ཨིན་ཟེར། ང་ཨ་ནི་ནང་སྡོད་ནི་ཨིན་ཟེར། དེ་ལས་དོ་རུང་མར་སྨད་ཀྱི་ཁ་ཐུག་ལུ་གླིང་གི་སྨད་ཀྱི་ཁ་ཐུག་ལུ་པད་གནས་ཟེར་མི་ཅིག་ཡོད་དོ་མས། ཡུལ་པད་གནས་བྱེ་མའི་རབ་ཟེར། ཨ་ནི་གི་ས་གོ་ནང་ལུ་ཨ་ནི་རབ་གསུམ་འདི་ཚ་ཞང་འདན་མ་བྱང་ཁྲ་གླིང་གི་བཀའ་བློན་འདན་མ་བྱང་ཁྲ་ཁྱོད་སྲུང་ཟེར། ད་ཨ་ནི་གི་རང་རང་སོ་སོ་གི་འོག་གི་ཏེ་དམག་མི་འཁྱིད་དེ་སྦེ་འགྱོ་ནི་ཨིན་པས། ད་ཨ་ནི་སྦེ་ཏེ་ས་གོ་བགོ་ཨིན་པས། རང་རང་སོ་སོ་གི་ས་གོ་བགོ་ནི། ད་ཧོར་གྱི་དམག་སྒར་ནང་ལུ་དམག་དཔོན་གནམ་མེད་ས་མེད་ཡོད་ན་མེད་ན་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ། ནི་རྩལ་བསམ་གྱིས་མི་ཁྱབ་པ། དེ་ལས་འདི་དང་བསྟུན་ཏེ་སྦེ་གི་མིང་གཏམ་ཡོད་མི་གི་ཨ་ནི་དམག་དཔོན་འདི་ཚུ་བགོ་བཤའ་རྐྱབ་ཨིན་པས། ད་ཨ་ནི་ཧོར་གྱི་དམག་དཔོན་ཨ་ནི་དང་ཨ་ནི་གི་གདོང་ལེན་འདི་གླིང་གི་དཔའ་བརྟུལ་ཨ་ནི་དང་ཨ་ནི་གིས་འབད་ནི་ཨིན་ཟེར། ཏེ་རང་རང་སོ་སོ་ལུ་རྩིས་སྤྲོད་བཏངམ་མས། ད་ཧོར་གྱི་དམག་དཔོན་ཚུ་གི་གྲལ་ཁ་ལས་ཧོར་གྱི་དམག་དཔོན་ཡོད་ན་མེད་ན་ཅིག་སྟོབས་ཆེ་གླང་པོ་ཁྲ་འབར་ཟེར་མི་འདི་ཨིན་ཟེར་མས། གླངམོ་ཆེ་མཐུ་བཀོ་ཚུགས་མི་གི་ཏེ་གླངམོ་ཆེ་བཟུང་ཚུགས་མི་གི་གླངམོ་ཆེ་དེ་ལས་ཏེ་རྣམ་ཅོ་ཁར་ཤི་མཐུ་བཀོ་ཚུགས་མི་གི་ཨ་ནི་ཡོད་ཟེར་མས། ཁྱི་གུ་གླངམོ་ཆེ་བཟུམ་ཡོད་མི་གི་སྟོབས་ཆེ་གླང་པོ་ཁྲ་འབར་ཟེར་མི་འདི་གིས་གཅིག། དེ་ལས་ཐང་རྩེ་གཡུ་འབྲུག་ཟེར་མི་འདི་དམག་དཔོན་གནམ་མེད་ས་མེད་མདའ་ལུ་རང་དབང་ཡོད་མི་འདི་ཨ་ནི་གཉིས་ཀྱིས་འཐབ་ཡ་ཟེར། ཨ་ནི་གཉིས་ཀྱིས་དེ་ལས་ཏེ་བྱམས་ཆེ་སྦེ་འབུམ་པའི་རྒྱ་ཚ་ཞལ་དཀར་ང་ར་ལོང་ནི་ཨིན་ཟེར། ཨ་ནི་དཔའ་བོ་རྒྱ་ཚ་ཞལ་དཀར་ང་ར་གིས་ཁོང་གཉིས་ཀྱི་བྱམས་ཆེ་འདི་ང་གིས་བཟུང་ནི་ཨིན། ཁོང་གཉིས་ག་ཏེ་ལས་འོང་རུང་གུ་ཏེ་ལས་འོང་རུང་ཨ་ནི་གཉིས་ཀྱི་ཁ་གནོན་འདི་དཔའ་བོ་རྒྱ་ཚ་ཞལ་དཀར་ང་ར་གིས་ལོང་ཞིན་ན་ང་ར་གིས་ར་བཏང་ནི་ཨིན་ཟེར། དེ་ལས་ཧོར་གྱི་དམག་དཔོན་རྩལ་ཆེན་ནམ་མཁའ་སྤར་སེང་ཟེར། གནམ་མེད་ས་མེད་རྩལ་ལ་ཁོ་གི་རྩལ་ལ་འདི་གིས་ནམ་མཁའ་སྟོང་མའི་ལག་པ་གིས་ཟིན་རུང་ཟིན་ཚུགས་པའི་གི་མི་ཨིན་ཟེར། ཏེ་རྩལ་ལ་ཞིག་ལོ་རྒྱུས་སླབ་མི་དགོ་པས་ཏེ། ཨ་ནི་འདི་ཚུ་རྩལ་ཆེན་ནམ་མཁའ་སྤར་སེང་ཟེར་མི་འདི་དང་བེར་ཆེན་གྲི་གུའི་འཇིང་ཟེར་མི་འདི་ཨ་ནི་གྲི་གུ་བེར་ཆེན་གྲི་གུ་ཟེར་མི་འདི་ཨ་ནི་གཉིས་ཀྱིས་བྱམས་ཆེ་སྦེ་ཨ་ནི་གཉིས་ཀྱིས་འཐབ་ཡ་ཨ་ནི་གཉིས་ཀྱི་ཁ་གནོན་སྦེ་འབྲུག་དགའ་བདེ་ཆོས་སྐྱོང་བེར་ནག་ཟེར། གནམ་མེད་ས་མེད་ཁྱི་གུ་ཡོད་མི་མས་ཁོང་ཡང་། ཨ་ནི་གནམ་མེད་ས་མེད་ཁྱི་གུ་དེ་ལས་ཏེ་རྡོ་གཡག་བཟུམ་སྦེ་རྡོ་རི་བཟུམ་སྦེ་མཐུ་བཀོ་ཚུགས་མི་གི་མི་ཨིན་པས། ས་དང་རྡོ་ག་ཅི་ཨིན་ཟེར། ཨ་ནི་གཉིས་ཀྱིས་ག་ཏེ་ལས་འོང་རུང་གུ་ཏེ་ལས་འོང་རུང་ར་ཨ་ནི་གཉིས་བདག་འཛིན་འབད་ནི་འདི་ཁོང་གཉིས་ཀྱི་བྱམས་ཆེ་འདི་ཨ་ནི་འབྲུག་དགའ་བདེ་ཆོས་སྐྱོང་བེར་ནག་ཟེར་མི་འདི་ཁྱོད་ལོང་དགོ་སྨ་རེ་ཟེར། ཁྱོད་ཀྱིས་སྦེ་འབད་དགོ་ཟེར། དེ་ལས་སྡིག་ཅན་ཤན་པ་རྨེ་རུ་རྩེ་གླིང་གི་ཏེ་ཤན་པ་ཡོད་ན་མེད་ན་ཤན་པ་རྨེ་རུ་རྩེ་ཨིན། ཨ་ནི་དང་རིག་པའི་ཅོག་དམར་ཟེར་མི་ཅིག་ཡོད་དོ་མས། ཨ་ནི་གཉིས་ཀྱི་བྱམས་ཆེ་འདི་འདན་མ་བྱང་ཁྲ་བློན་ཆེན་འདན་མ་བྱང་ཁྲ་ཁྱོད་ལོང་དགོ་ཟེར། ཁྱོད་ཀྱིས་སྦེ་འབད་ནི་ཨིན་སྨ་རེ་ཟེར། ཁོང་གཉིས་ག་ཏེ་ལས་འོང་གུ་ཏེ་ལས་འོང་ཟེར་རུང་ར་ཁོང་གཉིས་ཀྱི་གདོང་འདི་ཁྱོད་ཀྱིས་བསལ་དགོ་ཟེར། དེ་ལས་རླུང་ནག་འགྱུ་བྱེད་ཟེར་མི་ཅིག་འདུག་ལགས། ཨ་ནི་དང་དེ་ལས་ནག་པོ་ཁྲི་ཐུབ་ཟེར། རླུང་ནག་འགྱུ་བྱེད་ཟེར་མི་འདི་རླུང་བཟུམ་སྦེ་གནམ་མེད་ས་མེད་ག་ཏེ་ལས་འོང་གུ་ཏེ་ལས་འོང་མ་ཤེས་པར་རླུང་མ་བཟུམ་སྦེ་འོང་མི། ཨ་ནི་དང་ནག་པོ་ཁྲི་ཐུབ་ཟེར་མི་གཅིག་གིས་ར་དེ་ལས་ཏེ་མི་ཁྲི་སྦེ་སྟོང་ཕྲག་བཅུ་ཐམ་ཐུབ་ཚུགས་མི་གི་ཧོར་གྱི་དམག་ཨ་ནི་སྦེ་འཁྱིད་དགོ་ཡོད་མི་ཨིན་དོ་མས། ཨ་ནི་འདི་ཨ་ནི་གཉིས་ཀྱི་བྱམས་ཤེས་འདི་སེང་ལྡེང་བུ་ཡི་སྤྱང་ཀི་ལུང་ཟེར། ཨ་ནི་ཁོང་གཉིས་ཀྱི་བྱམས་ཤེས་འདི་ཁོང་གཉིས་ག་ཏེ་ལས་འོང་རུང་གུ་ཏེ་ལས་འོང་རུང་ཁོང་གཉིས་ཀྱི་གདོང་ལེན་འདི་དཔའ་བོ་སེང་སྟག་ཨ་དོམ་ཁྱོད་ཀྱིས་ལོང་དགོ་སྨ་རེ་ཟེར། ཁྱོད་འབད་ནི་ཨིན་ཟེར། དེ་ལས་སྟོང་འཁོར་འབྲུག་སྒྲ་ཟེར་མི་འདི་གི་དང་དེ་ལས་ཤེད་ཆེན་སྤང་འཁོར་ཟེར་ཧོར་གྱི་དམག་དཔོན་སྟོང་འཁོར་འབྲུག་སྒྲ་དང་ཤེད་ཆེན་རི་བོ་སྤང་འཁོར་ཟེར་རི་ཕག་མོ་བཏབ་ཚུགས་ཚུགས་མི་གི་མི་མས། ཨ་ནི་གཉིས་ཀྱི་དེ་ལས་ཁ་གནོན་སྦེ་དར་འཕེན་དུག་གི་སྡོང་པོ་ཟེར་གླིང་གི་དཔའ་བརྟུལ་ཁྱོད་ཀྱིས་འབད་ནི་ཨིན་ཟེར། ཁོང་གཉིས་ག་ཏེ་ལས་འོང་རུང་གུ་ཏེ་འོང་རུང་གདོང་ལེན་འདི་ཁྱེད་གཉིས་ཆ་ཁྱོད་ཀྱིས་འབད་དགོ་ཟེར། ཏེ་ཧོར་གུར་དཀར་རྒྱལ་པོའི་གི་སྲས་ཨིན། ཨ་ནི་གུང་རྗེ་གཡུ་ཡ་ཟེར་མི་འདི་ཨ་ནི་དང་དེ་ལས་ཏེ་མཆོང་ལ་སྨུག་པོ་ཟེར་བ་དུར་ཧོར་གྱི་ཨ་ནི་གཉིས་ཀྱི་དཔུང་ཡ་ཨ་ནི་གཉིས་ཀྱི་བྱམས་ཤེས་འདི་དེ་ལས་དཔའ་གསར་ཉ་ཚ་ཨ་བརྟན་ཨ་ཁུ་ཁྲོ་ཐུང་གི་དེ་ལས་ཏེ་སྲས་ཨིན། ཁོ་ལོ་ཆུང་ཀུ་ཨིན། ད་ཨིན་ཟེར་ཅི་རུང་ར་ཨ་ནི་ཧོར་གྱི་དམག་དཔོན་ཁོང་གཉིས་ཀྱི་བྱམས་ཤེས་འདི་ཁོང་གཉིས་ནམ་འོང་རུང་ག་ཏེ་ལས་ཐོན་རུང་ར་ཁོང་གཉིས་ཀྱི་གདོང་ལེན་འདི་ཨ་ནི་དེ་ལས་ཏེ་ཉ་ཚ་ཨ་བརྟན་ཁྱོད་ཀྱིས་ལོང་དགོ་སྨ་རེ་ཟེར། ཁྱོད་ཀྱིས་བཏང་དགོ་ཟེར། དེ་ལས་ཐང་དཀར་རྩེ་རྒྱལ་ཟེར་མི་འདི་བ་དུར་ཐང་དཀར་རྩེ་རྒྱལ་ཟེར་མི་འདི་དང་གློག་ཆུ་ཐོག་དམར་ཟེར་མི་འདི་གཉིས་ཀྱི་བྱམས་ཤེས་སྦེ་སྟག་རོང་ཨ་ནུ་གཟིག་འཕེན་ཟེར་མི་འདི་གླིང་གི་དཔའ་བརྟུལ་ཨ་ནི་གཟིག་འཕེན་ཁྱོད་ཀྱིས་སྦེ་དེ་ལས་ཁོང་གཉིས་ཀྱི་གདོང་ལེན་འབད་དགོ་ཟེར། ཨ་ནི་སྦེ་འབདཝ་ད་ལུ་ཧོར་གྱི་ད་ལྟོ་ཧོར་གྱི་དམག་སྒར་ནང་ཡོད་མི་གི་དམག་དཔོན་ཡོད་ན་མེད་ན་དྲག་ཤོས་ཨ་ནི་ཆ་ཁྱབ་ཨིན་པས། ཨ་ནི་ཁོང་གཉིས་གཉིས་ཀྱི་གདོང་ལེན་འདི་ང་བཅས་རེ་རེ་གིས་འབད་དགོ་ཟེར། ད་ཨ་ནི་འདི་མི་ག་དེམ་ཅིག་གྱངས་ཁ་མངམ་ཟེར་ཟེར་བ་གིས་ཏེ་སྡིག་པ་བསགས་པའི་གཞི་ར་ཨིན་ཟེར། སྡིག་པ་བསགས་པའི་གི་གཞི་ར་ཨིན་པས་ཟེར། ཁོང་ཆ་ཁྱབ་སྦེ་ཐབས་ར་མེད་པར་སྦེ་བཀའ་གནང་མི་གིས་གནང་སྦེ་འབདཝ་ད་ལུ་འོང་དགོཔ་མས། དམག་རྐྱབ་དགོ་མནོཝ་འདི་ཤི་དགོ་མནོཝ་ག་ལུ་མིན་འདུག་ཟེར། ད་ཨ་ནཱ་ཁོང་གི་དམག་དཔོན་ཨ་ནི་ཆ་ཁྱབ་སྦེ་བསད་ནི་བླུག་ནི་བརྡུང་ནི་ཨིན་ཟེར། ང་གིས་བསད་ད་ནི་ང་གིས་བླུག་ད་ནི་ང་གིས་བཅོམ་ད་ནི་ཟེར་མ་གཏོགས་ཅིག་ལུ་ཁོང་ཆ་ཁྱབ་ལུ་རྒྱབ་ཤུགས་གཙོ་བོ་གང་ར་མེད་མི་ཙང་ཙང་ཨིན། ཨ་ནི་འདི་ཚུ་གི་ཁ་གནོན་འདི་ང་བཅས་ཀྱིས་འབད་དགོ་སྨ་རེ་ཟེར། ཉན་ར་མ་བཏུབ་པ་ཅིན་དེ་ལས་ཏེ་བསད་དགོ་ཟེར་མས། མི་ག་གདོང་བཟང་འོང་མི་འདི་རང་གི་རྡེའུ་རང་ང་བཅས་ཀྱི་རྫོང་ཁ་ནང་ལུ་རང་གི་སྟག་ཤི་རྩ་བ་སྟག་ཐོག་རང་ས་འཐུ་དགོ་ཟེར་སླབ་འདི་མས། ཨ་ནི་གི་མོ་གི་རྡེའུ་འཐུ་སྟེ་འཐུ་དགོ་སྨ་རེ་ཟེར་སླབ་མས་ལགས། དེ་ལས་ཏེ་རྟ་ང་བཅས་ཀྱི་ད་ལྟོ་གླིང་ཁ་ལུ་རྟ་སྡེ་ཚན་སྦེ་འབད་རུང་དམག་སྡེ་ཚན་སྦེ་འབད་རུང་འགྱོ་དགོ་པའི་འགྱོ་དགོཔ་མེད་ཟེར་མས། ཨ་ནི་ང་བཅས་ཀྱི་གླིང་ལུ་ཨ་ནི་ཧེ་མ་ལས་ལུགས་སྲོལ་མེད་ཟེར་མས། དམག་འབད་རུང་ར་ཤོ་ཤོ་སྦེ་སྡེ་ཚན་སྡེ་ཚན་སྦེ་དམག་རྐྱབ་ནི་འདི་ཨ་ནི་སྦེ་ཁྱི་རྐྱབ་ནི་འདི་གླིང་ལུ་སྲོལ་མེད་ཟེར་མས། དེ་ག་ཅི་སྨོ་ཟེར་བ་ཅིན་གླིང་གི་དཔའ་བརྟུལ་འདི་ཚུ་གི་རང་བཞིན་འདི་དང་ལམ་ལུགས་དང་ཨ་ནི་སྦེ་ཡོད་ཟེར་མས། ང་ར་གིས་རྐྱབ་ནི་ཟེར། ང་གིས་ངེ་གི་འོག་གི་དམག་མི་འདི་ཚུ་ལུ་སྲོག་སྐྱབས་འབད་ནི་ཨིན་ཟེར། ངེ་གི་འོག་གི་དམག་མི་འདི་ཚུ་དམག་ནང་ཤི་མི་བཅུག་ཟེར། ཤི་རུང་ང་ར་ཤི་ནི་ཨིན་ཟེར། ང་ར་གིས་ར་འབད་ནི་ཨིན་ཟེར། ཨ་ནི་བཟུམ་གྱི་རང་བཞིན་ཡོད་ཟེར་མས། ཐབས་ར་མེད་པ་མ་གཏོགས་ཅིག་ལུ། ད་ཨ་ནི་སྦེ་མ་གཏོགས་ཅིག་ལུ་ད་ལྟོ་ཚུན་ཚོད་ནང་འཁོད་ལུ་གླིང་ལུ་དམག་རྐྱབ་རུང་ཤོ་སྦེ་རྟ་རྒྱུག་རུང་ཤོ་སྦེ་ཨ་ནི་གི་ལུགས་སྲོལ་འདི་གླིང་ལུ་མེད་ཟེར་ཨིན་མས་ལགས། དེ་འབད་ནི་འདི་གིས་མི་རང་རང་སོ་སོ་ཟ་ས་སྟོན་ཞིན་ན་སྦེ་དཔའ་བརྟུལ་རང་རང་སོ་སོ་གི་ཟ་ས་སྟོན་ཞིན་ན་སྦེ་ཨ་ནི་སྦེ་གཏའ་མ་ལེན་ནི་ཡོད། ནཱ་ལས་ཕར་ཡང་ད་ཨ་ནི་སྦེ་ར་འབད་ནི་ཨིན་ཟེར། མདའ་ཅིག་རྐྱབ་རུང་ཁྲོམ་མདའ་ཟེར། མདའ་ནཱ་ལས་ཕར་རྐྱབ་པའི་ཤུལ་དམག་གི་སྦུག་ལུ་མདའ་ག་ཏེ་ལུ་རྐྱབ་ནི་ཨིན་ལོ་གུ་ཏེ་ལུ་རྐྱབ་ནི་ཨིན་ཟེར་བའི་གི་བ་མེད་པར་སྦེ་ནཱ་ལས་ཕར་བྱང་ཆེན་ཨིན་ཟེར་བ་ཅིན་མདའ་ག་མནོ་ས་ལུ་ཕར་རྐྱབ་ནི་འདི་ཨ་ནི་འདི་མེད་ཟེར་ཨིན་མས། ཏེ་ཁྲོམ་གྱི་མདའ་རྐྱབ་སྟེ་གི་སྦེ་ངོ་སོ་ཆུང་དྲགས་ཨིན་ཟེར་མས། མདའ་ག་ཏེ་རྐྱབ་ཨིན་ན་གུ་ཏེ་རེགཔ་ཨིན་ན་ར་མི་ཤེས་ཟེར། འབད་ནི་འདི་གིས་མདའ་རྐྱབ་པའི་གི་སྐབས་ལུ་དེ་སྦེ་རྐྱབ་ནི་མེད་ཟེར་སླབ་མས་ལགས། གྱི་ཅུང་གཡུག་རུང་ཁྲོམ་གྱི་གྱི་ཅུང་འདི་ག་ཏེ་ལུས་ནུག་གུ་ཏེ་གཡུག་ནུག་ཟེར་ཨ་ནི་སྦེ་གཡུག་མི་ཆོག་སྨ་རེ་ཟེར་མས། ཅིག་གཡུག་རུང་རང་གི་ག་ང་མི་འདི་ག་ག་ཨིན་མི་འདི་ག་གཡུག་ཞིན་ན་སྦེ་དེ་གི་མགུ་ཏོ་འདི་ལན་གསུམ་སྦེ་ར་དེ་ལས་འབད་དགོ་སྨ་རེ་ཟེར། ད་གླིང་ཆེ་གི་ཆུང་གི་ཨ་ནི་འདི་ཚུ་གིས་རང་རང་སོ་སོ་གི་མགུ་ཏོ་ཁ་ལས་མར་ལུ་ཕོག་པའི་གི་ལས་འགན་འདི་རང་རང་སོ་སོ་གི་ཕམ་ཁ་འདི་ཚུར་ད་ལེན་ནི་མི་འོང་སྨ་རེ་ཟེར་སླབ་མས་ལགས། དེ་ལས་ད་གླིང་ཆེ་གི་ཆུང་གི་འབྲིང་གི་ཨ་ནི་གསུམ་འདི་གཅིག་གིས་གཅིག་གི་ལུ་ནང་ན་ལུ་གཅིག་གིས་གཅིག་ལུ་འཁོན་འཛིན་བཞག་ནི་མི་འོང་ཟེར་མས། ཏེ་མ་ཉི་མ་ག་དེ་སྦེ་ཨིན་རུང་ད་རེས་ཁོ་གིས་དེ་སྦེ་འབད་སྨོ་ལོ་ང་གིས་དེ་སྦེ་ལོ་ཟེར་ཧབ་ཅིག་གུ་ཅིག་ལོ་ཟེར་ཨ་ནི་སྦེ་འབད་ནི་མི་འོང་སྨ་རེ་ཟེར་སླབ་མས། ད་ཁག་ཆེ་བའི་དུས་ཚོད་ཁར་ཨིན་ཟེར་མས། ང་བཅས་ར་ཆ་ཁྱབ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་འབད་དགོ་ཟེར་སླབ་མས། མི་མང་སྟེ་འབད་ས་ཅི་རུང་ར་དེ་ལས་ཏེ་ཁ་མང་ས་ཅི་རུང་ར་ནང་ན་གི་སེམས་འདི་ ད་ཅིག་སྦེ་ར་འབད་དགོ་སྨ་རེ་ཟེར། རྟ་100ཐམ་པ་ས་ཁ་གཅིག་གིས་རྒྱུག་ཚུགསཔ་སྦེ་ཨ་ནི་སྦེ་དགོ་ཟེར། རྟ་100ཐམ་པ་ས་ཁ་གཅིག་གིས་དེ་ལས་རྒྱུག་ཚུགསཔ་སྦེ་དགོ་སྨ་རེ་ཟེར། ད་རང་གི་མནོ་བསམ་འདི་རང་གི་ང་བཅས་ར་འབད་བ་ཅིན་གླིང་གི་བསྟན་སྲིད་རང་གི་རྒྱལ་ཁབ་འདི་གི་རང་བཙན་ཟེར་སླབ་མི་རྫོང་ཁ་ནང་འབད་བ་ཅིན་ཨ་ནི་འདི་ལུ་བློ་གཏད་དེ་གིས་སྦེ་ཨ་ནི་འདི་ལུ་འབད་ཞིནམ་ལས་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ནང་ན་གི་དགྲ་རྐྱངམ་ཅིག་འདི་ག་ཨིན་ན་ཨ་ནི་ག་ར་གིས་ཨ་ནི་ཅིག་ལུ་མནོ་བསམ་བཏང་ཞིནམ་ལས་དེ་ལས་འདི་གྱི་ཅུང་ཅིག་གཡུག་རུང་དེ་གི་དོན་ལུ་གཡུག་དགོ། མདུང་ཅིག་གཡུག་རུང་སྤྲིན་ཁ་ཅིག་རྐྱབ་རུང་མདའ་ཅིག་རྐྱབ་རུང་ཨ་ནི་གི་དོན་ལུ་རྐྱབ་དགོ་སྨ་རེ་ཟེར། ད་ཨ་ནི་སྦེ་སླབ་ཨིན་པས་ལགས། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས་ལགས། རང་གི་ཁྱིམ་ཨིནམ་ཟེར་བ་ཅིན་རང་གི་ཁྱིམ་འདི་དཔེར་ན་རོ་ཁྱི་སྤྱང་ཁྱི་ཅིག་འབད་རུང་རོ་ཁྱི་ཚགས་ཁར་མ་ཚུད་མི་ཅིག་འབད་རུང་རོ་ཁྱི་ཞཝ་ཅིག་འབད་རུང་དེ་ལས་རང་གི་ཁྱིམ་སྒོ་ཁར་བཏགས་བཞག། དེ་ལས་རང་གིས་སྲུང་པ་ཅིན་རང་གི་སྟོབས་ཆེན་འབད་བ་ཅིན་ཨ་ནི་རོ་ཁྱི་འདི་གིས་རང་གི་ཁྱིམ་འདི་སྲུང་ཚུགས་ཟེར། ཏེ་གཡུས་ཁ་ལུ་མི་ཡོད་པ་ཅིན་གཡུས་ཁ་གི་ཕྱི་ཁ་ལས་འོང་མི་གི་མི་འདི་ཨརཝ་འདི་འབད་བ་ཅིན་ནང་ན་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཨང་རྒས་ཀྱིས་སྲུང་ཚུགས་ཟེར། ནང་ན་ང་བཅས་ར་བློ་སེམས་མཐུན་ཡོད་པ་ཅིན་ཕྱི་ཁ་གི་མི་གིས་ཚུར་ལཱ་མི་ཁག་ཟེར་སླབ་པའི་ལོ་རྒྱུས་ཨིན་པས། ད་དཔེ་འདི་ནང་ན་ང་བཅས་ར་བློ་སེམས་མཐུན་དགོ་ཟེར། དཔེ་མས་ཨ་ནི་ཚུ། བློ་སེམས་མཐུན་ལེགས་ཤོམ་འབད་བ་ཅིན་སྒོ་ཁ་གི་རོ་ཁྱི་སྤྱང་ཁྱི་དང་རོ་ཁྱི་ཞཝ་འདི་ཚུ་གིས་སྟོབས་ཆེན་ལེགས་ཤོམ་གསོ་བ་ཅིན་རང་གི་ཁྱིམ་སྲུང་མི་ཟེར། ཕྱི་ཁ་གི་དགྲ་འོང་པ་ཅིན་ཨརཝ་འོང་པ་ཅིན་དེ་ནང་ལུ་ཁྱིམ་འདི་ནང་མི་ཡོད་པ་ཅིན་ཨང་རྒས་ཅིག་འོང་མི་ཚུ་ཅིག་རུང་དེ་གིས་སྲུང་ཚུགས་ཟེར་སླབ་ནི་ཡོད་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་ཕྱི་ཁ་གི་དགྲ་འདི་ཚུ་འོང་མ་བཅུག་པར་ཕྱི་ཁ་གི་དགྲ་འདི་ང་བཅས་ཀྱིས་ཐུབ་དགོ་པ་ཅིན་ནང་ན་ང་བཅས་ར་ཆ་ཁྱབ་བློ་སེམས་འདི་མཐུན་ར་མཐུན་དགོ་སྨ་རེ་ཟེར་ཨིན་པས་ལགས། ཕོ་དཔའ་བོ་གོ་འཕང་ཡར་འཐེན་ན་ཟེར། སྡང་དགྲ་བོ་མི་ཐུབ་ལས་ཀ་མེད་ཟེར་མས། ད་ཨ་ནི་འབད་ནི་འདི་གིས་ང་བཅས་ར་གཅིག་གིས་གཅིག་སླབ་འདི་ཉན། གཅིག་གིས་གཅིག་ཡར་བསྟོད་དགོ་ཟེར་སླབ་མས། ད་གཅིག་གིས་གཅིག་ཡར་འཐུ་དགོ་ཟེར་སླབ་མས། གཅིག་གིས་ཡར་འཐུ་ད་ར་ཨོ་ཏོ་ཏོ་འབདཝ་ད་གཅིག་གིས་དེ་ལུ་ཉན་མ་ར་མ། ཨ་ནི་འདི་ལུ་ཁོང་ཁྲོ་ཟ། དེ་ལས་ཁོ་ལུ་དམའ་ཕབ་རྐྱབ། དེ་ལས་ཟེར་ནང་ན་ལུ་ཨ་ནི་སྦེ་འབད་བ་ཅིན་དེ་གིས་ཐ་མ་སང་ཁ་བྱམས་ཤིང་ལུ་ལཱ་མ་ཁེལ། ང་བཅས་ར་གིས་ང་བཅས་ར་ཏེ་ཐལ་བ་ལ་ཨ་ནི་ཉེན་ཁ་ཡོད་ཟེར་མས། ད་ཨ་ནི་འབད་ནི་འདི་གིས་འཇིག་རྟེན་ལུ་སླབ་ནི་ཡོད་ཟེར་མས། ཕོ་དཔའ་བོ་གོ་འཕང་ཡར་བསྟོད་པ་ཅིན་སྡང་བའི་དགྲ་བྱམས་ཤིང་གིས་ཚུར་ལུ་ཐུབ་མི་ཚུགས་ཟེར། རང་ནང་བློ་སེམས་མཐུན་པ་ཅིན་ཕྱི་རོལ་གྱི་མི་གིས་རང་ལུ་གནོད་མི་ཚུགས་ཟེར་ཨ་ནི་བཟུམ་སྦེ་སླབ་ནི་ཡོད་སྨ་རེ་ཟེར་སླབ་མས་ལགས། ད་ཨ་ནི་འབད་ནི་འདི་གིས་དེ་ཚུ་སེམས་ཁར་བཞག་དགོ་པའི་གི་ལོ་རྒྱུས་ཨིན་ཟེར་ཨིན་པས་ལགས། ད་དོ་རུང་ལོ་རྒྱུས་ཅིག་སླབ་ནི་ཡོད་ཟེར་མས། ད་ཅིག་གླིང་དཀར་ཚོ་ཆེན་ལྷ་སྡེ་དཀར་པོ་སྡེ་ཚན་འདི་ཚུ་གླིང་གི་དཔའ་བརྟུལ་ཆ་ཁྱབ་ཟེར་སླབ་མས་ལགས། ཧོར་གླིང་ད་ཧོར་དང་གླིང་འདི་འཁྲུག་སྟེ་གི་སྦེ་ཧོར་དང་གླིང་འདི་དམག་རྐྱབ་སྟེ་གི་འགོ་བཙུགས་ད་ཡི་ཟེར་ཨིན་མས་ལགས། ཨ་ནི་འགོ་བཙུགས་ཏེ་གི་སྦེ་མ་ཚར་ཚུན་ཚོད་ཀྱི་བར་ན་ཁོ་ལུ་ད་ཉིནམ་ད་རེས་ལས་ཁྲིམས་བཅའཝ་ཨིན་ཟེར་མས། ཧེ་མ་མེད་པའི་ཁྲིམས་འགོ་བཙུགསཔ་ཨིན་སྨ་རེ་ཟེར་མས། ད་ཧོར་དང་གླིང་འདི་ཡང་གླིང་རྒྱལ་ནི་ཅིག་ཡང་ཧོར་རྒྱལ་ནི་ཅིག་གཅིག་མིན་གཅིག་ཡང་དམག་ཕམ་སྟེ་གི་སྦེ་འབད་ནི་ཅིག་ཡང་རྒྱལ་ཁ་ཐོབ་སྟེ་གི་སྦེ་ག་དེ་སྦེ་ཨིན་རུང་ར་དམག་འདི་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ལུ་ད་འབདན་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ནང་གི་མི་ཟེར་མི་འདི་ཕྱི་ཁ་ལུ་ཕུད་རྡོག་ཅིག་ར་འགྱོ་ཐབས་མི་ཆོག་ཟེར། ཕྱི་གི་མི་ནང་ན་ལུ་ས་མཚམས་ཀྱི་ཕུད་རྡོག་ཅིག་ར་ཚུར་བཙུགས་ནི་མེད་སྨ་རེ་ཟེར། ས་མཚམས་ལེགས་ཤོམ་སྦེ་དམ་དམ་སྦེ་བཟུང་དགོ་ཟེར། ད་རང་གི་ཁ་དང་ལགཔ་ལྟག་མཐུན་སྦེ་རང་གི་རྒྱལ་ཁབ་ཀྱི་དོན་དག་ལུ་མནོ་བསམ་བཏང་ཞིན་ན་སྦེ་ཨ་ནི་གི་འབད་དགོ་སྨ་རེ་ཟེར་སླབ་མས་ལགས། ཁྱོད་བསམ་པ་ཅིག་ལ་ཨ་ནི་སྦེ་འབད་བ་ཅིན་ང་བཅས་ར་ཆ་ཁྱབ་ཕོ་ཟེར་སླབ་མས། ད་ལྟོ་དམག་རྐྱབ་མི་ག་ར་འབད་ནི་གི་ཕོ་འདི་ཚུ་ཤི་རུང་སེམས་སྐྱིད་ཟེར་སླབ་ནི་ཡོད་ཟེར་སླབ་མས། རང་གི་བློ་སེམས་གཅིག་མཐུན་གྱི་ཐོག་ལས་སྦེ་རང་གི་རྒྱལ་ཁབ་ཀྱི་རང་བཙན་གྱི་དོན་དག་ལུ་ཨ་ནི་སྦེ་ཤི། རང་གི་རྒྱལ་ཁབ་ཀྱི་དོན་དག་ལུ་རང་གིས་ཨ་ནི་ཚུན་ཚོད་རང་གིས་འབད་ཚུགས་མི་གི་སེམས་ཀྱི་མནོ་བསམ་ལེགས་ཤོམ་སྦེ་བཏང་། ཁ་ལས་རྒྱལ་ཁབ་ཀྱི་དོན་དག་ལུ་སླབ། དེ་ལས་ལུས་ཀྱིས་ཏེ་རྒྱལ་ཁབ་ཀྱི་དོན་དག་ལུ་ལཱ་འབད་སྦེ་ཏེ་ཨ་ནི་གི་ནང་ན་ར་མི་འདི་ཤི་སོང་པ་ཅིན་ཕོ་འདི་ཤི་སོང་པ་ཅིན་སེམས་སྐྱིད་ཟེར་སེམས་ལུ་འགྱོད་པ་མེད་ཟེར་ད་ཨ་ནི་སྦེ་སླབ་ནི་ཡོད་ཟེར་མས། འདི་མེན་པར་དེ་ལས་ཏེ་སྡོད་ནི་རྒྱལ་ཁབ་འདི་ནང་སྡོད། ལཱ་འདི་གཞན་གྱི་རྒྱལ་ཁབ་ཀྱི་ལཱ་འབད། སྡོད་ནི་འདི་རྒྱལ་ཁབ་འདི་ནང་སྡོད། ལམ་ལུགས་སྲོལ་འདི་ག་ར་གཞན་གྱི་རྒྱལ་ཁབ་ཀྱི་ལམ་ལུགས་སྲོལ་འབད། སྡོད་ནི་འདི་རང་གི་རྒྱལ་ཁབ་འདི་སྡོད། དེ་འབདཝ་ད་སེམས་འདི་གཞན་གྱི་མི་ལུ་ཨ་ནི་སྦེ་དགའ་མི་མི་འདི་འབད་བ་ཅིན་དེ་ལས་ད་ལྟོ་ཁྲེལ་འབད་ཟེར་རང་གི་ཁ་བཀང་ནི་དང་ཕོཝ་བཀང་ནི་གི་དོན་དག་ལུ་ཨིན། དེ་འབདཝ་ད་ལུ་མཇུག་ལུ་ཨ་ནི་གི་མི་འདི་ཤིཝ་ད་ལུ་སེམས་སྐྱིད་ཏོང་ཏོ་ཡང་མེད་ཟེར་མས། སེམས་ལུ་འགྱོད་པ་ཡང་མེད་ཟེར་མས། ཨ་ནི་སྦེ་མེན་པར་ད་ཨ་ནི་སྦེ་ཁྱོད་བསམ་པ་ཅིག་ལ་བཟུང་ཡི་གི་ཕོ་ཤི་གི་སེམས་ལ་འགྱོད་པ་མེད་ཟེར་སླབ་མས། ཨ་ནི་བཟུམ་སྦེ་ཁ་ཞེ་གཉིས་མེད་ཀྱི་ཐོག་ལུ་རང་གི་རྒྱལ་ཁབ་ལུ་མནོ་བསམ་བཏང་འབད་མི་མི་འདི་ཤི་ས་སུ་ཅིག་རུང་ར་སེམས་སྐྱིད་ཏོང་ཏོ་ཨིན། བློ་ལུ་འགྱོད་པ་ག་ཡང་མེད་སྨ་རེ་ཟེར། ད་ ལུས་རང་གི་དེ་ཚུ་ལཱ་ཨ་ནི་ཚུ་འབདཝ་ད་ལུ་རང་གི་ལུས་འདོམ་གང་གྲུ་བཞི་འདི་དགྲ་ལུ་ཤོར་ཡང་མི་ཤོར། ཤོར་སོང་རུང་ཏེ་འགྱོད་པ་ག་ནི་ཡང་མེད་ཟེར་སླབ་མས། དེ་སྦེ་མེན་པར་རང་གི་རྒྱལ་ཁབ་ཀྱི་དོན་དག་ལུ་ག་ནི་ཕྱག་ཞུ་མ་ཚུགས་པར་ག་ཅི་ཟེར་བ་ཅིན་མི་ལ་ལུ་ཅིག་ཟ་ཕོཝ་བཀང་ནི་ཅིག་ཕར་བཤལ་ཚུར་བཤལ་སྦེ་ལ་ལུ་ཅིག་ག་ཅི་མེན་པར་དོ་རུང་དེ་ར་མ་ཚད་རང་རྒྱལ་ཁབ་འདི་ནང་སྡོད་དེ་ལས་ཟ་སྦེ་གཞན་ཁ་གི་ལཱ་འབད་ཨ་ནི་སྦེ་སྡོད་མི་གི་མི་འདི་ཕོ་འདི་ཚེ་རིང་ཡང་དགའ་རྒྱུ་མེད་ཟེར་སླབ་མས། ཨ་ནི་འདི་ཨིན་ནོ། ཕོ་མི་ཚེ་རིང་ཡང་དགའ་རྒྱུ་མེད་ཟེར་མས། ཨ་ནི་བཟུམ་མའི་གི་མི་ཕོ་རྒས་འདི་རྒྱལ་ཁབ་འདི་ནང་སྐྱེས་སྦེ་ཚེ་རིང་སྡོད་དོ་རུང་ཁུངས་ག་ནི་ཡང་མེད་ཟེར་མས། དགའ་དགོཔ་ཅིག་ག་ནི་ཡང་མིན་འདུག་ཟེར་མས། ཁོ་རྒྱལ་ཁབ་འདི་གི་དོན་དག་ལུ་འདི་ཕོ་འདི་གིས་རྒྱལ་ཁབ་འདི་གི་དོན་དག་ལུ་ཕན་ཆུང་ཀུ་ཅིག་བཏགས་མ་ཚུགས་པས་ཟེར་མས། དེ་འབད་ནི་འདི་གིས་ད་རིས་ཁག་ཆེ་ཡི་ཟེར་མས། ཨ་ནི་གི་དུས་ཚོད་འདི་ནང་ལུ་རང་གི་རྒྱལ་ཁབ་འདི་ལུ་ཕྱག་ཞུ་མ་ཚུགས་པ་ཅིན་མི་ཕོ་རྒས་ང་བཅས་ཆ་ཁྱབ་ཟེར་སླབ་མས། ཚེ་རིང་རུང་དགའ་དགོཔ་ཅིག་ག་ནི་ཡང་མིན་འདུག་སྨ་རེ་ཟེར་སླབ་མས་ལགས། ཏེ་ཨེ་རེ་ཚོ་ཆེན་ལྷ་སྡེ་རྣམས་ཟེར་ང་གིས་སླབ་མི་གི་གཏམ་འདི་ཨིན་ན་མེན་མས་ཟེར། ཨ་ནི་གླིང་གི་དཔའ་བརྟུལ་ཚོ་ཆེན་ཆ་ཁྱབ་ཚར་གཅིག་མནོ་བསམ་བཏང་ད་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན་ཟེར་སླབ་མས་ལགས། མ་གོ་གླུ་ལ་འགྲེལ་བ་མེད་ཟེར། ད་ཨ་ནི་སྦེ་འབད་ཞིནམ་གླིང་ལྷ་སྡེ་ཐུགས་ལ་དེ་ལྟར་ཞོག་ཟེར། གླིང་གི་ལྷ་སྡེ་གི་ཐུགས་ལུ་ཨ་ནི་སེམས་ཁར་བཞག་ཟེར། རྒྱ་ཚ་ཞལ་དཀར་གྱི་དམག་གི་བཀོད་ཁྱབ་དང་ལོ་རྒྱུས་འདི་ཚུ་དམ་དམ་སྦེ་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངས་སོང་ཅིན་དེ་ལས་དེ་ནང་ཡོད་མི་གི་གླིང་དེ་ལས་ཏེ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་གསུམ་ཏེ་ཚ་ཞང་དང་བཅས་པའི་གི་དམག་འདི་ཚུ་ག་ར་དེ་ལས་ཏེ་རྒྱ་ཚ་གི་བཀའ་ལྟར་དུ་སྦེ་རང་རང་སོ་སོ་གི་འོག་གི་དམག་འདི་ཚུ་ག་ར་བསྡུ་སྦེ་འབད་ཞིནམ་ཏེ་དམག་གི་གཟི་བརྗིད་ཆེ་ཏོག་ཏོ་སྦེ་དམག་གྱངས་ཁ་ཉུང་སུ་ཅིག་རུང་ར་དེ་ལས་ཏེ་གོ་མཚོན་དང་གོ་ཕྲེང་གོ་ཁྲབ་འདི་ཚུ་མ་བཏུབ་བཏུབ་སྦེ་སྒྲིག། དེ་ལས་ཏེ་དམག་གི་སྒྲིག་ལམ་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་དེ་ལས་ཏེ་སྟག་ནགས་ཚལ་ནང་ལས་ཐོན་དོ་སྟེ་སེང་གེ་གངས་ལས་བབས་དོ་སྟེ་དེ་ལས་ཏེ་འབྲོང་ཁྱིམ་མཚེས་རྫ་ར་ནང་ལས་མར་ལུ་སྒྲིག་དོ་སྟེ་སྒྲིག་སྟེ་གི་སྦེ་ད་ཨ་ནི་སྦེ་དམག་གི་རུ་སྒྲིག་འདི་ཚུ་གནམ་མེད་ས་མེད་འཇིགས་སྐྲག་ཤིག་ཤིག་ཟིལ་ཆེ་ཏོག་ཏོ། དེ་ལས་ཏེ་དེ་ག་ཐོབ་གུ་ཐོབ་སྦེ་མེན་པར་དམག་གི་བཀོད་རྒྱ་དམག་གི་སྒྲིག་ཁྲིམས་དང་མ་འགལ་བར་སྦེ་ད་ཨ་ནི་སྦེ་རུ་སྒྲིག་ཅི་ཟེར་ཨིན་མས་ལགས། ད་ཨ་ནི་དེ་ལས་ཏེ་དམག་གི་སྦུག་ལུ་དེ་ལས་ཏེ་ཨ་ནི་དམག་སྒར་གྱི་སྦུག་ལུ་ལགས་ཏེ་ལྷ་གུར་དེ་ལས་ཏེ་ཀུན་མིན་ཟེར་སླབ་མི་འདི་ཏེ་ཨ་ནི་རྒྱ་ཚ་ཁོ་ར་གི་ཨ་ནི་གི་གུར་འདི་སྤུབ། ད་ཨ་ནི་གུར་འདི་གི་ཏེ་གདོང་ཁ་ལུ་གཡས་དང་གཡོན་དེ་ལས་ཏེ་ཨ་ནི་གི་རྒྱབ་ཁ་ལུ་ཨ་ནི་གསུམ་ནང་ལུ་དམག་གི་རུ་གསུམ་སྦེ་ཕྱེ། དེ་ལས་ཏེ་རང་རང་སོ་སོ་གི་དམག་གི་ཨ་ནི་ཚུ་ནང་ལུ་དམག་དཔོན་ཆ་ཁྱབ་ཀྱི་གུར་འདི་སྤུབ། དེ་ལས་ཏེ་དམག་འདི་ཚུ་དེ་ལས་ཏེ་རང་རང་ད་ཅི་ག་སླབ་དོ་བཟུམ་སྦེ་དང་པ་ར་དམག་གི་སྡེ་ཚན་དེ་ནང་ལུ་སྤྱིར་བཏང་གི་དམག་དཔོན་འདི་ཚུ་གི་དེ་ལས་དེ་གི་ནང་ལུ་དེ་ལས་དམག་གི་སྤྱི་ཁྱབ་གསུམ་བཞི་འདུག་སྨོ། ཨ་ནི་འདི་ཚུ་གི་ད་ཨ་ནི་སྦེ་ཏེ་བཀོད་ཅི་ཟེར་མས། དེ་ལས་ཏེ་དམག་གི་དམག་སྒར་ནང་ལུ་ཏེ་ང་བཅས་ར་གི་སྲུང་འཁོར་དགོ་པ་ཏེ་དེ་ལས་དམག་གི་ཏེ་དགྲ་ལྷ་གསོལ་ནི་དེ་ལས་ཏེ་ཆོས་སྐྱོང་འདི་ཚུ་ལུ་གསོལ་ཁ་ཕུལ་མི་གི་ཨ་ནི་འདི་ཚུ་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རྟེན་འདི་ཚུ་བཙུགས། དེ་ལས་ཏེ་ད་ཁྱིམ་འདི་མེན་པར་གུར་སྤུབ། གུར་གྱི་ནང་ན་ལུ་ད་ཨ་ནི་ཆོས་སྐྱོང་གི་རྟེན་འདི་ཚུ་བཙུགས། དེ་ལས་ཏེ་དེ་ནང་ལུ་དཀརཔོ་ཐོབ་ས་དཀརཔོ་དམརཔོ་ཐོབ་ས་དམརཔོ་ཧོནམ་ཐོབ་ས་ཧོནམ་སྦེ་ཨ་ནི་སྦེ་བརྩིས་ཏེ་གི་སྦེ་འབད་ཞིནམ་དེ་ལས་ཏེ་དེ་ནང་ལུ་ཡང་ཏེ་དགྲ་ལྷ་དཔང་བསྟོད་ནི་གི་དོན་དག་ལུ་ཏེ་དགྲ་ལྷ་ཆོས་སྐྱོང་མཐུ་བསྐྱེད་ནི་གི་དོན་དག་ལུ་ཏེ་དྲག་པོའི་གི་ཆས་འབད་ནི་དེ་གིས་དེ་ནང་ལུ་ཡང་དེ་ལས་ཏེ་ང་བཅས་ར་མགོན་ཁང་ནང་བཟུམ་སྦེ་དེ་ལས་ཏེ་ཆོས་སྐྱོང་མཐུ་གཉེར་བའི་གི་དགྲ་ལྷ་མཐུ་གཉེར་བའི་གི་དོན་དག་ལུ་ཏེ་གོ་ས་གོ་ཁྲབ་གོ་མཚོན་མ་འདྲཝ་མ་འདྲཝ་འདི་ཚུ་ལུ་དེ་ནང་སྒྲིག། དེ་ལས་ཏེ་མཐུ་གཉེར་བའི་གི་རྟེན་རྫས་མི་རྟ་ག་ཅི་ར་འབད་ས་ཅི་རུང་ད་ཨ་ནི་ལུ་གྲ་སྒྲིག་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། ཏེ་གླིང་གི་དམག་སྒར་དེ་དེ་ལས་ཨ་ནི་སྦེ་གཞི་ཚུགས་ཅི་ཟེར་ཨིན་པས་ལགས། རིམ་པ་བཞིན་དུ་སྦེ་དེ་ལས་ཏེ་ད་དམག་སྒར་ར་བཀུག་སྟེ་གི་སྦེ་ད་ཨ་ནི་སྦེ་གླིང་དེ་ད་འབདན་ཏེ་ད་ཚུར་ངོ་མ་ཅིག་དེ་གི་གདོང་ལེན་འབད་ནི་གི་དོན་དག་ལུ་ཏེ་གྲ་སྒྲིག་རྐྱབ་སྟེ་གི་སྦེ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ལགས་སོ་ལགས། ད་ད་རེས་ཨ་ནཱ་བཞག་ད་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ།